ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ཏེ་ཧོར་གྱི་རྒྱལ་བློན་ཆ་ཁྱབ་ཏེ་བསྟུན་གྲོས་ཕར་རྐྱབ་ཚུར་རྐྱབ་སྦེ་འབད་བའི་གི་ལོ་རྒྱུས། ད་ཧོར་གྱི་རྒྱལ་ཁབ་འདི་ནང་ལུ་ཏེ་རྟགས་དང་རྟེན་འབྲེལ་རྟགས་མཚན་ངན་པ་ལེ་ཤ་བྱུངམ་ད་ལུ་ད་འདི་ཚུ་ག་དེ་སྦེ་འབདཝ་དྲག་ག་དེ་སྦེ་འབདཝ་དྲག་ག་ཟེར་གྱི་ལོ་རྒྱུས་འདི་ཚུ་ཏེ་སླབ་ད་ལུ་དེ་ལས་ཤན་པ་དང་པ་ར་བ་དུར་ཁྱུང་ནག་སྨུག་པོ་འདི་གིས་ཏེ་གླུ་ཅིག་བཏང་། དེ་ལས་དེ་གི་ཤུལ་བདའ་སྟེ་གི་སྦེ་དེ་ལས་ཏེ་ཤན་པ་རྨེ་རུ་རྩེ་གིས་ཏེ་ཁོ་རའི་གི་མནོ་བསམ་བཏང་མི་འདི་ད་སྦ་གསང་མེད་པར་སྦེ་ཞུ་ཡི་གི་ལོ་རྒྱུས་ཅིག་ད་ཨ་ནི་ཁར་བཞག་ཡི་སྨོ་ལགས། ད་གླུ་འདི་གླུ་ཆོས་མདོ་དཀར་ནག་ཁྲ་གསུམ་དང་། གཡང་ཆོས་མདོ་ཅོག་ལ་ཚལ་རྩེ་མཁྱེན་ཟེར་ཨིན་པས་ལགས། ད་སྤྱིར་བཏང་གི་ཧོར་གྱི་ལྷ་དཀར་ནག་ཁྲ་གསུམ་ཐེའུ་རང་དཀར་ནག་ཁྲ་གསུམ་མཁྱེན། དེ་གི་ནང་ན་ལས་དམིགས་བསལ་སྦེ་ར་ཤན་པ་ཁོ་རའི་གིས་བཏོན་པའི་གི་དེ་ལས་ཏེ་ཅོག་ལ་ཚལ་རྩེ་ཟེར་མི་འདི་ཨ་ནི་མཁྱེན་ཟེར་ཨིན་པས་ལགས། ད་ཨ་ཆེན་ཧོར་གྱི་རྒྱལ་ཁམས་ནང་ལུ་ཏེ་ང་ད་ཧོར་གྱི་རྒྱལ་ཁབ་འདི་ནང་ལུ་ང་ཤན་པ་རྨེ་རུ་རྩེ་ཟེར་ཏེ་མིང་ཐོགས་དགོ་མི་འདི་ལུ་ཏེ་ཁོ་གི་བློ་རྩེ་ལྔ་ཟེར་ང་བཅས་བཟུམ་ཅིག་འབད་བ་ཅིན་བློ་དང་རིག་པ་གནམ་མེད་ས་མེད་སྔ་འགྱུར་གྱི་སྦེ་ཨ་ནི་སྦེ་ཡོད་པའི་གི་ཏེ་ལོ་རྒྱུས་འདི་ཚུ་སླབ་ཨིན་པས་ལགས། ཤན་པ་ངེ་གི་བློ་ཤན་པ་ངེ་གི་མནོ་བསམ་བཏང་ཐངས་དང་ངེ་གི་བློ་གི་རིག་པ་འདི་ཉིམ་ལས་འོད་ཚཝ་སྦེ་ཡོད་ཟེར་མས། ཟླཝ་ལས་བསིལཝ་སྦེ་ཡོད་ཟེར། དེ་ལས་ཨ་ནི་འབད་ནི་འདི་གིས་ཤན་པ་ངེ་གི་མནོ་བསམ་བཏང་ཐངས་ལུ་ད་ང་དང་གཅིག་ཁར་ལུ་འདྲན་འདྲ་སྦེ་ཡོད་ཟེར། ཏེ་ང་དང་གཅིག་ཁར་ལུ་མནོ་བསམ་བཏང་ཐངས་འགྲན་ཟླ་འབད་ཚུགས་མི་འབད་ནི་ཨིན་ཟེར། མནོ་བསམ་བཏང་ས་ཅི་རུང་ར་ང་ལུ་འགྲན་ཟླ་འབད་ཚུགས་མི་གི་མི་འོང་ཟེར། བློ་བསམ་བཏང་ནི་དེ་ལས་ཏེ་རྒྱལ་པོ་མཐོང་ནི་ཨ་ནི་འདི་ཚུ་ལུ་ཏེ་དེ་སྦེ་ད་ཨ་ནི་འདི་ཚུ་རང་རང་སོ་སོ་གི་རུང་ཨ་ནི་རང་བཞིན་ཏེ་རང་རང་སོ་སོ་གི་ཁྱད་པར་ཨིན་དོ་མས། ད་རེས་ནངས་པ་བཟུམ་ཅིག་འབད་བ་ཅིན་མི་ག་ར་གིས་ར་ང་ཚ་ཁ་མི་ཚུད་ཟེར་ང་གིས་མི་ཤེས་ཟེར་སླབ་པའི་དུས་ཚོད་མས། སྔོན་གྱི་དུས་ལུ་འབད་བ་ཅིན་ག་ར་ཅིག་འབད་བ་ཅིན་ཨ་ནི་སྦེ་ཤེས་ཟེར་སླབ་དགོ་པའི་དུས་ཚོད་ཨིན་མས་པ། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཤན་པ་རྨེ་རུ་རྩེ་འདི་གིས་སླབ་ཨིན་མས། ད་གསེར་ཁྲི་གི་གོང་གནོན་བཞུགས་མི་ད་གུང་རྗེ་སྟག་ཞུ་རྒྱལཔོ་ཟེར་དཔོན་གུར་དཀར་རྒྱལཔོ་དང་དེ་ལས་ནཱ་ལས་མར་བཞུགས་མི་གི་བློན་པོ་གུང་བློན་དེ་ལས་ཏེ་བ་དུར་ཤན་པ་ཨ་ནི་འདི་ཚུ་ག་ར་ཚུར་གསན་ད་ཟེར། ད་ཁྱོད་ལུ་གཏམ་དྲང་པོ་དེ་ལས་ཏེ་རང་བཞིན་བརྗོད་པའི་གི་ངོ་མ་གི་གཏམ་ཅིག་སྦ་གསང་མེད་པར་སྦེ་དེ་ལས་ཏེ་སླབ་ནི་ཡོད་ཟེར་དེ་ལས་ཨིན་པས་ལགས། ད་ཨ་ནི་གི་དུས་ཚོད་འདི་ནང་ལུ་ད་སེང་ལྕམ་འདི་ཧོར་ལུ་ལྷོད། ཧོར་གུར་དཀར་རྒྱལ་པོའི་གི་སྲསམོ་འདི་སེང་ལྕམ་ལུ་ཤོར་ར་ཤོར། དེ་ལས་དེ་གི་ནང་དོན་ཉིད་ལས་ད་སེང་ལྕམ་འདི་ཧོར་གྱི་གཡུས་ཁ་གི་ཨ་ཞེ་སྦེ་དེ་ལས་ཏེ་ཁྲི་མངའ་འདི་གསོལ་ཚར་བའི་སྒང་ལས་ད་ཨ་ནི་ནང་ལུ་ད་ང་བཅས་ར་སྤྱིར་བཏང་གི་སླབ་ནི་འདུག་སྨོ་ལགས། བུད་མེད་ཤེས་རབ་ཀྱི་རང་བཞིན་ཨིན་ཟེར། དེ་ལས་དེ་བཟུམ་སྦེ་ཏེ་ད་ང་བཅས་ར་དེ་ལས་ཏེ་དབང་ཚད་འདི་ཏེ་ཨ་པ་ཆེ་རུང་ཚིག་འདི་ཨའི་ཆེ་ཟེར། ཏེ་ཨ་ནི་བཟུམ་སྦེ་འབད་ནི་འདི་གིས་དེ་ལས་ཏེ་གུར་དཀར་རྒྱལཔོ་འདི་ག་དེམ་ཅིག་ཁྲིམས་ཚ་དྲགས་ག་དེམ་ཅིག་སྟོབས་ཤུགས་ནུས་པ་ག་དེམ་ཅིག་དབང་ཚད་ཡོད་ག་དེམ་ཅིག་ནུས་པ་རྫུ་འཕྲུལ་ཡོད་ཟེར་ཅི་རུང་ར་སེམས་འདི་ཁ་བ་འཁྲུག་པ་སེང་ལྕམ་ལུ་ཤོར་སོང་པའི་སྒང་ལས། ད་དེ་ལས་སེང་ལྕམ་གྱི་སེམས་ཁ་ལུ་འདི་གནམ་མེད་ས་མེད་ཆོས་འདུག། རྗེ་བཙུན་སྒྲོལ་མ་གི་སྤྲུལ་པ་ཨིན་པས། མོ་གི་རེ་བ་འདི་ཧོར་གྱི་རྒྱལ་ཁམས་འདི་སྡོད་ཞིནམ་ལས་དེ་ལས་ཏེ་ཧོར་གྱི་རྒྱལ་ཁབ་འདི་ཐབས་ཤེས་ཀྱི་ཐོག་ལུ་ཆོས་ལུ་བསྒྱུར་ནི་གི་རྩིས་ཨིན་པས། ཏེ་དེ་སྦེ་འབད་ནི་འདི་གིས་ཏེ་མོ་ལུ་ཡང་རང་དབང་ཡོད་པའི་སྒང་ལས་དེ་ལས་ཏེ་ལྷག་པར་དུ་གུར་དཀར་རྒྱལཔོ་འདི་གིས་མོ་ག་ཞུ་ས་གསན་ནི་འདི་གིས་ད་དེ་ལས་ཏེ་ཧོར་གྱི་ཁྲིམས་འདི་ཚུ་དེ་ལས་བསྒྱུར་བཅོས་རྐྱབ་དོ་ཨིན་དོ་མས། ཏེ་ཧོར་གྱི་རྒྱལ་ཁམས་ནང་ཡོད་པའི་གི་ཁྲིམས་འདི་ཚུ་མོ་གིས་རེ་རེ་བཞིན་དུ་ཨ་ནི་སྦེ་དེ་ལས་ཏེ་ཁྲིམས་འདི་ཚུ་བསྒྱུར་བཅོས་རྐྱབ་འགྱོ། དེ་ལས་ལམ་ལུགས་སྲོལ་འདི་ཚུ་ཧེ་མ་ཧོར་གྱི་རྒྱལ་ཁམས་ནང་ཡོད་མི་གི་ཏེ་ལམ་ལུགས་སྲོལ་འདི་ཚུ་ཡང་དེ་ལས་ཏེ་བསྒྱུར་བཅོས་འགྱོ་སྟེ་གི་སྦེ་མི་གི་གོ་ལ་གྱོན་ཐངས་བློ་སླབ་ཐངས་བཟའ་འཐུང་བཞེས་སྒོ་ག་ཅི་འབད་ཟེར་ཅི་རུང་བསྒྱུར་བཅོས་འགྱོ། ཆོས་དང་མཐུན་སུ་མཐུན་སུ་མཐུན་སུ་སྦེ་ཨ་ནི་སྦེ་འགྱོ་སྦེ། དེ་ལས་ཏེ་ཧོར་གྱི་རྒྱལ་ཁམས་ནང་ཡོད་མི་གི་ཧེ་མ་གི་ལམ་ལུགས་སྲོལ་འདི་ཚུ་ག་དང་ཆོས་དང་མ་མཐུན། དེ་ལས་ཨ་ནི་སྦེ་འབད་བའི་སྒང་ལས་ཏེ་མོ་གིས་ཏེ་ལམ་ལུགས་སྲོལ་འདི་ཚུ་ཨ་ནི་སྦེ་བསྒྱུར་བཅོས་རྐྱབ་འགྱོ་བའི་སྒང་ལས་དེ་ལས་ཏེ་དེ་ནང་ལུ་དེ་ལས་ཏེ་ལེ་ཤ་ར་སྟབས་བདེཝ་མ་བདེཝ་འདི་ཚུ་ཆགས། དེ་ལས་ཨ་ནི་སྦེ་སེམས་ཁར་མ་བབ། ད་ཨ་ནི་སྦེ་ཡོད་དོ་ཨིནམ་འོང་ནི་མས། ཏེ་ཨིན་རུང་ར་ལྟག་ལས་ཁོང་སྦེ་དབང་ཚད་མེད་པའི་འབད་ནི་འདི་གིས་ཏེ་ད་ཨ་ནི་སྦེ་འགྱོ་དོ་ཨིནམ་འོང་ནི་མས། ཏེ་ཤན་པ་རྨེ་རུ་རྩེ་དང་འདི་ཚུ་གིས་བཟུམ་ཅིག་འབད་བ་ཅིན་ཏེ་རང་གི་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ཏེ་སྔོན་དང་ཕུ་ལས་ར་དགོ་མས། ཏེ་ཤན་པ་རྨེ་རུ་རྩེ་ཟེར་མི་ཚུ་ཡང་ནང་ན་ལུ་ཏེ་གནམ་མེད་ས་མེད་ཆོས་འབད་སྡོད་མི་ཨིན་པས། བློ་སེམས་ཆོས་དང་མཐུན་པ་ཨིན་པས། དེ་འབདཝ་ད་ལུ་རུང་རྒྱལ་ཁབ་འདི་གི་ལམ་ལུགས་སྲོལ་འདི་དེ་ལས་ཏེ་དཀྲོག་ནི་མེད་ཟེར་མས། ཨ་ནི་རྒྱལ་ཁབ་འདི་གི་ལམ་ལུགས་སྲོལ་འདི་དེ་ལས་ཏེ་ཨ་ནི་སྦེ་དེ་ལས་ཏེ་བླམ་ཨིན་རུང་ཨིན་དཔོན་ཨིན་རུང་ཨིན་ག་ཅི་ཨིན་རུང་ཨིན་ཏེ་རེ་རེ་གིས་རེ་རེ་མནོ་བསམ་བཏང་ཨ་ནི་སྦེ་འགྱོ་བ་ཅིན་དེ་ལས་ཏེ་ཆོས་འདི་གིས་སྦེ་དེ་ལས་ཏེ་རྒྱལ་ཁབ་འདི་དཀྲུག་ནི་གི་ཉེན་ཁ་ཡོད་ཟེར་མི་འདི་ཨ་ནི་ཨིན་པས་ལགས། ད་ག་དེ་སྦེ་ཨིན་རུང་ར་ཨ་ནི་སྦེ་ལམ་ལུགས་སྲོལ་འདི་ཚུ་འགྱུར་བཅོས་འགྱོ། དེ་ནང་གི་ཁྲིམས་འདི་ཚུ་མ་འདྲཝ་མ་འདྲཝ་སྦེ་འགྱོ། དེ་ལས་ཡུདཔ་ཅིག་ཁ་ལས་དེ་ལས་ཏེ་ཧེ་མ་གུར་དཀར་རྒྱལ་པོའི་གི་སྐུ་མདུན་འབད་རུང་རྒྱལ་ཁབ་འདི་ནང་ལུ་ཤུགས་ཅན་སྦེ་གནམ་མེད་ས་མེད་ཕྱག་ཞུ་མི་རྒྱལ་ཁབ་འདི་ལུ་ཤ་ཚ་ཧིང་ཚ་ཡོད་མི་འདི་ཚུ་ཏེ་ཕྱི་ཁར་ཐོན་སོང་ཐོན་སོང་། དེ་ལས་ཏེ་ཡར་སྐུ་མདུན་ལུ་གནམ་མེད་ས་མེད་བཅམ་བྱ་རྒྱུ། སྐུ་མདུན་ལུ་གནམ་མེད་ས་མེད་ཅིག་བདའ་ས་ས་སྦེ་ཁ་ཡར་ས་ཁར་རེག་ས་ས་སྦེ་འབད། རྒྱབ་རྒྱུག་ད་ར་གང་མེད་གོ་མེད་འབད་མི་འདི་ཚུ་ཤུགས་ཐོན་སོང་ཐོན་སོང་སྦེ་ཏེ་ཨ་ནི་བཟུམ་སྦེ་ཏེ་མདོར་བསྡུ་བ་ཅིན་ཧོར་གྱི་རྒྱལ་ཁབ་འདི་ལུ་ཤ་ཚ་ཧིང་ཚ་མེད་པར་རྒྱལ་པོའི་གི་སྐུ་མདུན་འབད་རུང་དེ་ལས་རྒྱལ་ཁབ་འདི་ལུ་ཕན་པའི་གི་གཏམ་ཨིན་པ་ཅིན་རྒྱལ་པོའི་གི་ཐུགས་ཁ་ལུ་ཕོག་ཅི་ཟེར་མ་བཞག་པར་རྒྱལ་ཁབ་ཀྱི་རང་བཙན་ལུ་ཕན་པའི་གི་ལོ་རྒྱུས་དང་ཏེ་ལཱ་ལམ་ལུགས་འབད་བ་ཅིན་ཧའུ་ང་ཏེ་སླབ་པ་ཅིན་རྒྱལ་པོའི་གི་ཐུགས་སྲས་དང་རྒྱལ་པོའི་གི་ཐུགས་ཁར་ཕོག་བྱུང་ཟེར་མ་བཞག་པར་གཏམ་བབ་ས་མེད་པར་དྲང་པོ་དྲང་བཞག་གི་ཐོག་ལུ་རྒྱལ་ཁབ་དང་རང་བཙན་འབངས་མི་སེར་ལུ་བདེ་སྐྱིད་ལུ་ཕན་མི་ལུ་སླབ་གཏམ་སླབ་མི་འདི་ཚུ་ཡུདཔ་ཅིག་ཁ་ལས་ཕྱི་ཁར་ཤི་སོང་ཤི་སོང་སྦེ། ཏེ་ཡུདཔ་ཅིག་ཁ་ལས་གུར་དཀར་རྒྱལཔོ་འདི་གིས་ཤན་པ་རྨེ་རུ་རྩེ་དང་ཨ་ནི་འདི་ཚུ་གི་ཏེ་ལོ་རྒྱུས་འདི་ཚུ་ལུ་ཆ་མི་བཞག་པར་ག་ཅི་སྨོ་ཟེར་བ་ཅིན་དེ་ལས་ཏེ་ཤན་པ་རྨེ་རུ་རྩེ་ཟེར་མི་འདི་ཚུ་རུང་ཧོར་གྱི་རྒྱལ་ཁབ་ལུ་གནམ་མེད་ས་མེད་ཤ་ཚ་ཧིང་ཚ་ཡོད་མི་ཨིན་པས། གེ་སར་རྒྱལཔོ་ལུ་དད་པ་ཡོད་མི་འདི་ཁོ་ར་སྒེར་གྱི་ཁ་ཐུག་ལས་མེན་རུང་གེ་སར་རྒྱལཔོ་ལུ་བྱམས་ཤིང་བཅར་བ་ཅིན་མི་བཏུབ། གེ་སར་རྒྱལཔོ་འདི་ལུ་དེ་ལས་ཏེ་དད་པ་སྐྱེ་དགོ་ཡིད་ཆེས་སྐྱེ་དགོ། གེ་སར་རྒྱལ་པོའི་ཐུགས་དང་མ་འགལ་བར་འབད་དགོ་ཟེར་མི་འདི་སེམས་ཁར་འདུག། ད་ཨ་ནི་སྒེར་གྱི་ཐོག་ལས་སྦེ་ལཱ་འབད་འགྱོ་དགོ་ཟེར་ཨིན་པས། ཏེ་སྤྱིར་བཏང་གི་རོགས་དམངས་ཀྱི་ལཱ་གཞུང་གི་ལཱ་བཟུམ་སྦེ་ང་ལས་ཏེ་རྒྱལ་ཁབ་འདི་ནང་ལུ་རོགས་ཧོར་གྱི་རྒྱལ་ཁྲིམས་ཧོར་གྱི་ཁྲིམས་དང་འཁྲིལ་ཞིནམ་སྦེ་ལཱ་འབད་འགྱོ་ནི་མ་གཏོགས་ཅིག་ལུ་རང་གེ་སར་རྒྱལཔོ་ལུ་དད་པ་ཡོད་ཟེར་བ་ཅིན་གེ་སར་རྒྱལ་པོའི་གི་ཨ་ནི་ལམ་ལུགས་འདི་སྒེར་གྱི་ཐོག་ལས་འདི་ཏེ་སྤྱི་ནང་ལུ་བཙུགས་ཏེ་གི་སྦེ་འགྱོ་མི་བཏུབ་ཟེར་མས། ཏེ་ཨ་ནི་ཤན་པ་རྨེ་རུ་རྩེ་གིས་ཏེ་དེ་སྦེ་མི་མཛད་དོ་མས། ཨ་ནི་ཁོང་དད་པ་ཅིག་འདི་གིས་ཏེ་ཨ་ནི་སྦེ་འབད་ང་ལས་ཡུདཔ་ཅིག་ཁ་ལས་ཏེ་གུར་དཀར་རྒྱལཔོ་འདི་ཚུ་གིས་གུར་དཀར་ཁོང་ལུ་ཏེ་གཅིག་པུ་གཅིག་དང་གཉིས་པོ་གཉིས་འདི་གཏམ་འདི་ཨིནམ་ཨིནམ་དང་མེནམ་མེནམ་གང་མཐོ་ས་གང་དང་དོ་མཐོ་ས་དོ་ཟེར་མི་འདི་མས། ད་ཨ་ནི་སྦེ་འབད་ང་ལས་གུར་དཀར་རྒྱལ་པོའི་གི་ལཱ་འདི་འཛོལ་བ་གང་མེད་གོ་མེད་སྦེ་རོགས་ཀྱི་དྲང་པོ་དྲང་བཞག་གི་སྐྱེ་འོང་པའི་སྒང་ལས་དེ་ལས་ཏེ་ཞལ་ཏ་བཅང་ད་གི་ཏོ་དེ་ལས་ཏེ་ཨ་ནི་ཁོང་ཆ་ཁྱབ་སྦེ་ཕྱི་ཁར་ཕུད་སོང་ཕུད་སོང་གཏམ་དང་ལོ་རྒྱུས་འདི་ཚུ་སླབ་ད་ཁོང་གི་ལོ་རྒྱུས་འདི་ཚུ་ལུ་ཡིད་ཆེས་མེདཔ་མང་སུ་མང་སུ་སྦེ་ད་ཨ་ནི་སྦེ་འགྱོ་དོ་ཨིནམ་འོང་ནི་མས། ད་ཨ་ནི་སྦེ་འབདཝ་ད་ལུ་ད་ཤན་པ་རྨེ་རུ་རྩེ་འདི་གིས་ད་ལྟོ་གླུ་འདི་ནང་ལུ་ཨ་ནཱ་མས། ད་དེ་ནང་བཞུགས་མི་གི་གསེར་ཁྲི་གི་གོང་ནང་བཞུགས་མི་གི་དཔོན་གུར་དཀར་རྒྱལཔོ་དང་དེ་ལས་ནཱ་ལས་མར་གྱི་བློན་པོ་བ་དུར་ཤན་པ་ག་ར་ནཱ་ཉན་ཟེར། ད་ད་རིས་གནས་ཚུལ་དྲང་པོ་དྲང་བཞག་ཅིག་སླབ་བཟུམ་ཅིག་འབད་བ་ཅིན་ང་བཅས་ཧོར་གྱི་རྒྱལ་ཁབ་འདི་ད་འབདན་ཧེ་མ་དང་མ་འདྲཝ་སྦེ་ལེ་ཤ་ར་འབད་དོ་སྨ་རེ་ཟེར། ཧོར་གྱི་རྒྱལ་ཁབ་འདི་ནང་ལུ་གནམ་མེད་ས་མེད་འགྱུར་བཅོས་འགྱོ་དོ་ཟེར། གཞན་དེ་བཞིན་ང་བཅས་ཧོར་གྱི་རྒྱལ་རྒྱུད་འདི་ལྷ་གནམ་ཐེལ་དཀར་པོའི་གི་རྒྱལ་རྒྱུད་ཨིན་ཟེར་མས། ཨ་ནི་གི་ནང་ན་ལུ་རྒྱལ་རྒྱུད་འདི་རིའི་རྒྱལ་པོ་རི་རབ་བོ་བརྟན་དྲགས། དེ་ལས་མནོ་བསམ་བཏང་ནི་འདི་ཚུ་རྒྱ་མཚོ་གཏིང་ཟབ་དྲགས། ཉིམ་དང་འོད་ཟླ་བའི་འོད་ལུ་གསལ་དྲགས། ད་ཨ་ནི་སྦེ་ཡོདཔ་ཨིན་ཟེར་ཨིན་མས། ད་ད་རིས་ང་བཅས་ཀྱི་ཧོར་གྱི་རྒྱལ་རྒྱུད་ལུ་ཏེ་ད་ལྟོ་ཨ་ནི་དེ་ལས་ཏེ་རྒྱལཔོ་གུར་དཀར་རྒྱལཔོ་ཁྱོད་ཟེར་སླབ་མས་ལགས། ད་ཁྱོད་རྩ་ལས་ར་མ་འདྲཝ་འགྱོ་དོ་ཟེར། ཁྱོད་ཀྱིས་རྒྱལ་ཁྲིམས་སྲུང་ནི་འདི་ལུ་གནམ་མེད་ས་མེད་སྟབས་མ་བདེཝ་ཐོན་དོ་སྨ་རེ་ཟེར། རྒྱལཔོ་ཁྱོད་ད་དགོ་དགོ་པའི་གི་ཁྲིམས་དང་སྦེ་འབངས་མི་སེར་གྱི་བདེ་སྐྱིད་སྒྲུབ། དེ་ལས་ཏེ་རྒྱལ་ཁབ་ཡར་རྒྱས་བཏང་ནི་གི་ཕྱག་ལཱ་འདི་ཚུ་འབད་ཟེར་སླབ་སོང་བ་གིས་དེ་མི་འབད་བར་ད་ཁྱོད་ཀྱིས་གནམ་ཉི་མ་ལུ་ཁྱོད་གཉིད་ར་ལོག་སྟེ་ཉི་མ་གཉིད་ལོག་ནི་ལུ་ར་དགའ་ཡི་ཟེར་སླབ་མས་ལགས། གནམ་ནུབ་མོ་དེ་ལས་གཉིད་ལོག་ནི་གི་དུས་ཚོད་ནང་གཉིད་མི་ལོག་པར་ཆང་འཐུང་། དེ་ལས་ཨ་ནི་སྦེ་རྩེདམོ་རྩེ། ཨ་ནི་སྦེ་ར་བཞུགསཔ་ཨིན་པས་ཟེར། ཏེ་ནམ་ཉིན་མཚན་མེད་པར་བཤལ་ཨ་ནི་སྦེ་དེ་ལས་ཏེ་ཡ་མེད་སྦེ་ད་ཨ་ནི་སྦེ་སྡོད་ནི་འདི་ལུ་ཁྱོད་སྤྲོ་བ་ལེན་ར་ལེན་ཆི་ལོ་ཟེར། ད་ཁྱོད་ཏན་ཏན་ག་ནི་མིན་འདུག་ཟེར། སྒང་ཁའི་གི་ལོགས་ཀྱི་དར་བཟུམ་སྦེ་ཨིན་པས་ཟེར། ཨ་ནི་སྒང་ལུ་ཕྱར་བཞག་མི་གི་དར་འདི་དར་ནག་རླུང་གིས་དཀྲོག་དོ་བཟུམ་སྦེ་ཨིན་པས་ཟེར་མས། སྒང་གི་ཁ་ལུ་ཕྱར་བཞག་མི་དར་འདི་ལུ་ཏན་ཏན་མེད་ཟེར་མས། རླུང་ཕར་ལས་འཕུ་ཚུར་ལས་འཕུ་ཕར་སྦེ་ད་ཨ་ནི་བཟུམ་སྦེ་ཁྱོད་ད་རྒྱལཔོ་ཁྱོད་དང་ཏེ་སྒང་ཁའི་དར་དང་ཅོག་ར་གཅིག་སྦེ་ཡར་སོང་ལོ་ཟེར་སླབ་མས་ལགས། ད་ཁྱོད་ཀྱི་སྐུ་མདུན་ལུ་ཏེ་མི་ལེགས་ཤོམ་ཡོད། རྒྱལ་ཁབ་ལུ་ཤ་ཚ་ཧིང་ཚ་ཡོད་མི་གི་མི་ཨ་ནི་འདི་ཚུ་ག་ར་ཁྱོད་ལུ་ཆ་བཞག་མེདཔ་ཡར་སོང་ལོ་སྨ་རེ་ཟེར། རྒྱལཔོ་ཁྱོད་ལུ་གདོང་ཁ་ལུ་ངོ་སྲུང་གི་རྐྱངམ་ཅིག་མ་གཏོགས་ཅིག་ལུ་ཧིང་གི་གཏིང་ལས་ར་དེ་ལས་ཨ་ནི་སྦེ་ཆ་བཞག་མེདཔ་ཡར་སོང་ལོ་ཟེར་སླབ་མས། དེ་ལས་ཁྱོད་ར་གི་ཁ་ཐུག་ལས་འབད་ཟེར་ཅི་རུང་ར་རོགས་ཧེ་མ་དེ་ལས་མི་ཕོ་ཚོད་མཐོང་མི་མི་རྒྱལ་པོ་མཐོང་མི་རྒྱལ་ཁབ་ལུ་ཤ་ཚ་ཧིང་ཚ་ཡོད་མི་རྒྱལ་ཁབ་ཀྱི་གོང་དཔོན་ལུ་ཧིང་གི་གཏིང་ལས་ཤ་ཚ་ཧིང་ཚ་ཡོད་མི་འདི་ཚུ་ཆ་ཁྱབ་ལུ་ཁྱོད་ཀྱིས་ཆ་བཞག་ར་མིན་འདུག་ཟེར། ད་འདི་ཚུ་དེ་ལས་ཏེ་མི་ཁྱོད་ར་གིས་ཚོད་མ་མཐོང་མི་གི་མི་ནང་ན་ག་ཅི་མནོཝ་ཨིན་ན་མ་ཤེས་མི་གི་མི་གསརཔ་ལེ་ཤ་ཅིག་ལུ་ར་ཁྱོད་ཨ་ནི་འདི་ཚུ་ལུ་དེ་ལས་གནམ་མེད་ས་མེད་ཡིད་ཆེས་བསྐྱེད་དེ་སྡོདཔ་ཨིན་པས་ཟེར། དེ་ལས་ཏེ་གདོང་ཁ་ལུ་གཏམ་དྲང་པོ་སླབ་ལེགས་ཤོམ་སླབ་མི་འདི་ཚུ་ལུ་ཁྱོད་ཆ་མི་བཞག་པར་རྒྱབ་ཁ་ལས་དེ་ལས་ཏེ་ཕྱག་ཁུ་མི་ཕུ་སྟེ་ཕུ། དེ་ལས་ཏེ་གང་མི་གོང་སྦེ་འབད། གདོང་ཁར་ལྷོདཔ་ད་ར་ཅང་ས་འགྱུར་ཅམ་ཅ་འགྱུར། ཨ་ནི་སྦེ་འབད་མི་ཆ་ཁྱབ་འདི་ལུ་ཁྱོད་གནམ་མེད་ས་མེད་བློ་གཏད་ཧིང་གཏད་དེ་གི་སྦེ་སེམས་དགའ་སྟེ་གི་སྦེ་ད་ཨ་ནི་སྦེ་དེ་ལས་སྡོདཔ་ཨིན་པས་ཟེར། ཁྱོད་ཀྱི་གདོང་ཁ་ལུ་ངོ་བསྟོད་འབད། ཁྱོད་ཀྱི་གདོང་ཁ་ལུ་ཅམ་ཅ་འགྱུར། ཁྱོད་ཀྱི་གདོང་ཁ་ལུ་བློ་ངན་ཁུ་འགྱུར། ཨ་ནི་སྦེ་བཀོ་མི་ཆ་ཁྱབ་ལུ་ཁྱོད་ལུ་ངོ་བསྟོད་རྐྱབ་འབད་མི་ཆ་ཁྱབ་ལུ་འབད་བ་ཅིན་ཁྱོད་གནམ་མེད་ས་མེད་ཆ་བཞག། ཁྱོད་ཀྱི་སེམས་ཁ་ལས་མར་སྐྱིད་ཏོང་ཏོ་སྦེ་དགའ་ཏོག་ཏོ་སྦེ་ཚོར་སྡོདཔ་ཨིན་པས་ཟེར། ཤ་ཚ་ཡི་གི་གཏམ་འདི་ཚུ་སླབ་འོངམ་ད་ལུ་གཏམ་དྲང་པོ་དྲང་བཞག་སྦེ་སླབ་འོངམ་ད་ལུ་ཁྱོད་ཀྱི་རྣམ་ཅོ་ཁ་ལུ་རྩ་ལས་འདི་འཛུལ་མི་བཏུབ་པར་སེམས་ཁ་ལུ་འདི་རྩ་ལས་མ་བབས་པར་སྦེ་ཨ་ཙི་ཙི་འབད་བ་ཅིན་ཁྱོད་དགོངསམ་ཁྲེལ་ཙིགཔ་ཟ་སྡོདཔ་ཨིན་པས་ཟེར། ད་ཁྱོད་ལུ་ཨ་ནི་ཆགས་སྡང་ཉེ་རིང་འདི་གནམ་མེད་ས་མེད་ཤུགས་སྦེ་མཐོང་འདུག་སྨ་རེ་ཟེར། མཐོ་དམན་ཆེ་ལ་ཁྱོད་མི་སྙོམས་ཟེར། ཁྱོད་གནམ་མེད་ས་མེད་ཨ་ནི་ང་བཅས་བཟུམ་ཅིག་འབད་བ་ཅིན་མི་དྲག་མི་འདི་གནམ་མེད་ས་མེད་ཡར་ར་མི་ཉམ་ཆུང་འདི་གནམ་མེད་ས་མེད་མར་ར་སྦེ་འདྲ་མཉམ་མིན་འདུག་ཟེར་སླབ་མས། རྒྱལཔོ་ཁྱོད་ལུ་མཐོ་དམན་ཆེ་ལ་ཁྱོད་མི་སྙོམས་ཟེར། གནམ་མེད་ས་མེད་ཡར་ལུ་ཡར་ཡར་ལུ་གནམ་མེད་ས་མེད་མར་སྦེ་ཨ་ནི་བཟུམ་སྦེ་ཁྱོད་མཉམ་ཏོག་ཏོ་སྦེ་རྩ་དང་སྤུ་ལས་ར་མིན་འདུག་སྨ་རེ་ཟེར་སླབ་མས་ལགས། ད་དེ་ལས་ཏེ་སྔར་ཡོད་པའི་གི་ཁྲིམས་ཀྱི་སྲོལ་འདི་ཚུ་ཁྲིམས་ལེགས་ཤོམ་ཡོད་མི་འདི་ཚུ་ཁྱོད་འདི་ཁྲིམས་འདི་ཚུ་གཏོར། དེ་ལས་ཏེ་རྩིས་ཁུངས་མེད་དགའཝ་སྦེ་ཁྱོད་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་ཡོད་པ་ཅིན་འདི་ཚུ་ཨ་ནི་སྦེ་ཏེ་ཉམས་མེད་སྦེ་བཞག་མས་ཟེར་སླབ་མས། མི་ཉམ་ཆུང་འདི་ཚུ་ལུ་ཁྱོད་གནམ་མེད་ས་མེད་ཁྲིམས་ཧིང་ཁྱེར་ར་བཏང་། ཆད་པ་གནམ་མེད་ས་མེད་ཆད་པ་བཀལ། མི་ཉམ་ཆུང་འདི་ཚུ་ལུ་བང་ཆེ་ར་བཙོང་། ཁྲིམས་མེད་ཧིང་ཁྱེར་ར་བཀལཝ་མས་ཟེར་སླབ་མས། མི་དྲག་དྲགམ་མི་སྦོམ་མི་ཁ་དྲག་དབང་ཆེ་འདི་ཚུ་ལུ་ཁྱོད་ཀྱིས་ད་ཨ་ནི་སྦེ་ར་ག་ནི་འབད་མ་ཚུགས་པར་ད་ཨ་ནི་སྦེ་ལུས་དོ་ཟེར་སླབ་མས་ལགས། ད་འགྱོ་མ་བཏུབ་པའི་གི་ས་གོ་རྒྱལཔོ་བྱོན་མ་བཏུབ་པའི་ས་གོ་ནང་ལས་ཕར་ཁྱོད་གནམ་མེད་ས་མེད་ག་ཏེ་གུ་ཏེ་ལས་ཕར་འགྱོ། ཞག་ཡང་ཨ་ནི་སྦེ་ཉལ། ད་ཨ་ནི་སྦེ་འགྱོ་ཉལ་ཨ་ནི་སྦེ་སྡོདཔ་མས་ཟེར་མས། དེ་ལས་ཏེ་རྒྱལཔོ་ཨིན་པ་ཅིན་སྡོད་སའི་གི་ས་གོ་ཡོད་ཟེར་མས། བཞུགས་སའི་གི་ས་གོ་བྱོན་སའི་གི་ས་གོ་ཡོད་སྨ་རེ་ཟེར། ཡོད་ཚད་ཅིག་ནང་ལས་ཕར་ལུ་བྱོན་ཐབས་མི་ཆོག་ཟེར། དེ་ལས་ཏེ་བྱོན་མི་དགོ་སའི་ས་གོ་ནང་ལས་ཕར་ཡང་ཁྱོད་ག་ཏེ་གུ་ཏེ་ལས་ཕར་བཤལ་ཨ་ནི་སྦེ་འགྱོཝ་ཨིན་པས་ཟེར། ད་འདི་ར་མ་ཚད་ཁྱོད་ཨ་ནི་སྦེ་འགྱོ་བའི་སྒང་ལས་དེ་ལས་ཁྱོད་ལས་བརྟེན་ཏེ་གི་སྦེ་དེ་ནང་གི་ཧོར་གྱི་རྒྱལ་ཁམས་ནང་ཡོད་པའི་གི་མི་ཨིན་རུང་དམག་མི་ཨིན་རུང་རྟ་ཨིན་རུང་དེའུ་ཟེར་མི་འདི་རྩ་ལས་སྡོད་ནི་མེདཔ་བཟོ་དོ་ཟེར། ཁྱོད་ཀྱིས་ག་ར་འོ་བརྒྱལ་བཅུག་དོ་ཟེར། དེ་ལས་ཧོར་གྱི་གཡུས་ཁ་ལུ་ད་བཟའ་འཐུང་དང་འདི་ཚུ་ཡང་དེ་ལས་སྔར་བཟུམ་ཅིག་འབད་བ་ཅིན་ལོངས་སྤྱོད་དར་ཞིང་རྒྱས། མངའ་ཐང་གོང་ལས་ཡར་ཏེ་ཡོད། ད་ཁྱོད་ཀྱིས་བྱིའུ་ལས་བཏོན་ཞིནམ་ལས་ཨ་ནི་རྒྱལ་ཁམས་ནང་གི་བཟའ་འཐུང་དང་འདི་ཚུ་ཡང་མར་ལམ་འགྱོ་དོ་སྨ་རེ་ཟེར་ལགས། ད་དེ་ལས་ནཱ་ལས་མར་ལུ་ད་ལེ་ཤ་འདུག་ལགས། ད་ཁོ་གིས་ད་རྒྱལཔོ་ལུ་དེ་ལས་ཏེ་རྒྱལཔོ་ཁོ་ར་གིས་ཏེ་མཛད་མཛདཔ་ད་ཨ་ནི་འདི་ཚུ་གི་དེ་ལས་ཏེ་སྐྱོན་འདི་ཚུ་ད་མི་འདི་ཟ་ནི་མེད་པའི་སྒང་ལས་མི་གི་དེ་ལས་ཏེ་ནགས་ཚལ་དང་ཚལ་མ་འདི་ཚུ་ནང་ལུ་འགྱོ་ཞིནམ་ལས་ཤ་དང་སེམས་ཅན་འདི་ཚུ་ར་བསད་དེ་གི་སྦེ་ད་ཨ་ནི་སྦེ་འབད་ཏེ་ནགས་ཚལ་ནང་ལུ་ཏེ་རི་དྭགས་ཏེ་འདི་ཚུ་རྫོང་འདི་གི་གདོང་ཁ་ཁར་ལྷོདཔ་མས་ཟེར་མས། ཆུ་ལུ་ཉ་ཡང་ད་ཨ་ནི་སྦེ་བཟུང་ནི་གི་གདོང་ཁ་ཁར་ལྷོདཔ་མས་ཟེར་སླབ་མས། ད་ཨ་ནི་སྦེ་འབད་བའི་སྒང་ལས་ད་དེ་ལས་མི་རང་དབང་ཡོད་དབང་ཚད་ཡོད་མི་སྦོམ་འདི་ཚུ་གིས་འདི་ང་བཅས་ཟ་དགོ་ཟེར་སྒང་ལས་མི་ཉམ་ཆུང་འདི་ཚུ་གིས་ཉ་བཟུང་ཉ་བཟུང་མ་སྟེར། ཉ་བཟུང་མི་འདི་ལུ་ཁྲིམས་ར་བཀལ། དེ་ལས་ཏེ་བརྡུང་ཨ་ནི་སྦེ། ད་མི་སྦོམ་འདི་ཚུ་ཏེ་ཁོང་ར་དབང་ཚད་ཡོད་མི་འདི་ཚུ་རྩེདམོ་ཏེ་ཆུ་ནང་འགྱོ་ཉ་བཟུང་ནི་རྩེདམོ་རྩེ། རྩེདམོ་རྩེ་ནི་གི་རི་དྭགས་བསད་ཨ་ནི་སྦེ་ཤ་བདའ་སྦེ་ད་ཨ་ནི་སྦེ་ཨིན་མས་ཟེར་སླབ་མས། ད་ཐག་རིང་ས་འགྱོ་རུང་འགྱོ་ག་ཏེ་འགྱོ་རུང་འགྱོ་ང་བཅས་རའི་གི་ཧོར་གྱི་གཡུས་ཁ་ལུ་ད་ལས་རྟ་ཡང་མི་ཐོབ་པས་སྨ་རེ་ཟེར་སླབ་མས་ལགས། རྟ་ཡང་རྫོགས་ཏེ་ཟེར་སླབ་མས། འཇམ་ཏོང་ཏོ་ཅིག་སྦེ་དེ་སྦེ་མི་ཐོབ་པས་ཟེར་མས། གཞན་ཧོར་གྱི་གཡུས་ཁ་ལུ་རྟ་ལུ་ཟད་པ་མེད་ཟེར་སླབ་མས་ལགས། ད་རྟ་ཡོད་མི་འདི་ཚུ་ལུ་ཡང་ཏེ་ཁྲལ་སྦེ་རྒྱལ་པོའི་གི་ཁྲལ་སྦེ་ཕུལ་ཕུལ་བ་གིས་ད་རྟ་ཡང་དེ་སྦེ་འཇམ་ཏོང་ཏོ་སྦེ་ཐོབ་སའི་ས་གོ་ནང་མིན་འདུག་སྨ་རེ་ཟེར་ལགས། དེ་ལས་དེ་བཟུམ་སྦེ་རྒྱལ་ཁབ་ནང་ལུ་དཔལ་འབྱོར་མར་ཕབ་བཟའ་འཐུང་མར་ཕབ་འགྱོ་བའི་སྒང་ལས་དེ་ལས་མི་སེར་ལས་དེ་གིས་ཁྲལ་བསྡུ་དགོ་པས་ཟེར། ཏེ་ཁྲལ་བསྡུ་སྡོད་པ་གིས་ལང་ར་ལང་ཅི་ཟེར། ད་ཁྲལ་བསྡུ་སའི་གི་ས་གོ་ཡང་མིན་འདུག་སྨ་རེ་ཟེར། ད་ཨ་ནི་འདི་ཚུ་ག་ར་རྒྱལཔོ་ཁྱོད་ཀྱི་དེ་ལས་ཏེ་བྱ་བྱེད་མ་རྒྱལཔོ་ཁྱོད་ཀྱི་འབད་བཞག་ལས་བརྟེན་ཏེ་གིས་སྦེ་འོངམ་ཨིན་པས་ཟེར། ད་དེ་ལས་དེ་ནང་ལུ་དེ་ལས་ཏེ་ཚོང་རྐྱབ་སའི་གི་ས་གོ་ཁེབ་ས་སྒྲུབ་སའི་ས་གོ་ཨ་ནི་འདི་ཚུ་མ་པ་ལས་མིན་འདུག་ཟེར་མས། མི་སེར་ཉམ་ཆུང་འདི་ཚུ་ལུ་འདི་ཚུ་ག་ར་མི་ཁ་དྲག་དབང་ཤེད་དང་དེ་ལས་ཏེ་མི་དྲག་དྲགམ་འདི་ཚུ་གི་ལག་པར་ཨིན་མས་སྨ་རེ་ཟེར། ད་ཨ་ནེམ་ཅིག་ཁར་ལུ་ལྷོད་སོ་ལོ་ཟེར། ད་དེ་ལས་དེ་དང་བསྟུན་ཏེ་སྦེ་གི་རང་གི་སྒོ་ཁ་གི་ནོར་ཨ་ནི་འདི་ཚུ་གསོ་ནི་གི་ག་ནི་ཡང་མིན་འདུག་ཟེར་སླབ་ཞུ་མས། ས་གཞི་སོ་ནམ་གྱི་ལཱ་འབད་ནི་འདི་ཚུ་ཡང་ད་ཨ་ནི་སྦེ་མིན་འདུག་ཟེར། ལྷག་པར་དུ་ད་འབདན་ཁྱོད་ཀྱི་དུས་ཚོད་འདི་ནང་ལུ་མཐོ་དམན་ཟེར་མི་འདི་དྲག་ག་ཅི་ལོ། ང་བཅས་ར་གི་སྒྲིག་ཁྲིམས་མེདཔ་བཏང་སྟེ་གིས་སྦེ་ཁྱོད་ཀྱི་དུས་ཚོད་སྒྲིག་ཁྲིམས་མེདཔ་འགྱོ་སྟེ་གིས་སྦེ་གོང་འོག་ཟེར་མི་འདི་གོང་དཔོན་གཡོག་ཟེར་མི་འདི་ཨ་ནི་ལྟག་ལུ་བཞུགས་མི་ག་ཨིན་ན་འོག་ལུ་བཞུགས་མི་ག་ཨིན་ན་རྩ་དང་སྤུ་ལས་ར་མ་ཤེསཔ་འགྱོ་དོ་སྨ་རེ་ཟེར། ད་དེ་ལས་མགོ་སྤུ་མཐོ་བཟོ་ད་ཨ་ནི་བཟུམ་སྦེ་གྲལ་གང་མེད་ལགས། མཐོ་དམན་མཐོ་དམན་མེད་ཟེར། ཁ་ཁ་གཏམ་ལ་འདི་མ་མེད་ཟེར། ཨ་ནི་བཟུམ་འདུག་ལགས། ད་ཨ་ནི་བཟུམ་སྦེ་མི་གོངམ་ག་ཨིན་ན་འོགམ་ག་ཨིན་ན་མ་ཤེས། དེ་ལས་ཏེ་མགུ་དང་མགོ་སྤུ་མཐོ་བཟོ་ག་ར་ཨ་ནི་སྦེ་འདྲན་འདྲ་སྦེ་མཐོ་དམན་མེདཔ་གཅིག་གིས་གཅིག་ལུ་གུས་ཞབས་ཟེར་མེད། དེ་ལས་དེ་དང་བསྟུན་ཏེ་སྦེ་གི་ཁ་ལས་སྨྲ་བརྗོད་རང་དབང་ཨིན་ཟེར། ག་སླབ་ཐག་ཆོད་ཟེར་ཞིནམ་དེ་ལས་ཏེ་འགྲོ་བ་མིའི་དབང་ཆ་ཟེར་སླབ་དོ་བཟུམ་སྦེ་མས། ད་རེས་ནངས་པ་ཨ་ནི་བཟུམ་སྦེ་ཁ་ལས་ག་སླབ་མེད་པར་གཏམ་ག་ཐོན་མས། ཨ་ནི་བཟུམ་སྦེ་ད་ཨ་ནི་བཟུམ་མའི་གི་སྲོལ་འདི་ང་ཤན་པ་རྨེ་རུ་རྩེ་འདི་ག་དེ་སྦེ་མནོ་བསམ་བཏང་ག་དེ་སྦེ་མནོ་བསམ་བཏང་སྡོད་རུང་ར་སེམས་སྐྱོ་སྟེ་ར་སྡོད་མི་ཚུགས་པས། ཡིད་མུག་སྟེ་ར་སེམས་འཁྲུལ་སྣང་ལངས་ཏེ་ར་སྡོད་མི་ཚུགས་པས་ཟེར། ད་ང་བཅས་ཀྱི་ཧོར་གྱི་རྒྱལ་ཁབ་འདི་གི་གནས་སྟངས་འདི་ཨ་ནེམ་ཅིག་ཁར་ལྷོད་སོ་ལོ་ཟེར་མནོ་བསམ་བཏང་ཡི་ཟེར་མས། ད་ཨ་ནི་མནོ་བསམ་བཏང་དོ་བཟུམ་སྦེ་ད་རིས་ང་གིས་ཚར་གཅིག་འབབ་ས་མེད་པར་སྦེ་དེ་ནང་ཚོགས་དགོ་མི་གི་ཧ་གོ་དགོ་མི་གི་རྒྱལ་བློན་དེ་ལས་ད་བ་དུར་ཤན་པ་ག་ར་ལུ་ཏེ་ད་རིས་འབབ་ས་མེད་པར་སྦེ་སླབ་དོ་ཟེར། ད་ལྟོ་ཚུན་ཚོད་ཀྱི་སྡོད་དོ་བཟུམ་སྦེ་ཨ་ནི་ལོ་གཅིག་དང་གཉིས་གསུམ་གྱི་བཞི་གི་ནང་ན་གི་འགྱུར་བཅོས་འདི་ཨ་ནི་བཟུམ་སྦེ་ར་འགྱོ་སྡོད་པ་ཅིན་ཨིན་མས་མནོཝ་ཅིག་རྒྱལ་ཁབ་འདི་ལེགས་ཤོམ་ཅིག་སྦེ་འགྱོ་འོང་མནོཝ་ཅིག་ང་ཤན་པ་གིས་མནོ་བསམ་བཏང་ར་མི་བཏང་མས་སྨ་རེ་ཟེར། ངེ་གི་སེམས་ཁ་ལུ་བཟུམ་ཅིག་འབད་བ་ཅིན་ཨ་ནི་སྦེ་ར་རྒྱལཔོ་གིས་རྒྱལཔོ་གི་དབང་ཚད་མི་བཟུང་། རྒྱལཔོ་གིས་རྒྱལ་པོའི་ཚུལ་མི་བཟུང་། འོག་ལས་མར་འོག་ལས་མར་གྱི་རང་སོ་སོ་གི་ཕོག་ཕོག་གི་འགན་ཁུར་འདི་མི་འབག་པར་ཨ་ནི་སྦེ་བཟུམ་ཅིག་འབད་བ་ཅིན་ཧོར་གྱི་རྒྱལ་ཁབ་འདི་ལེགས་ཤོམ་སྦེ་སྡོད་འོང་མནོཝ་འདི་ང་ཤན་པ་གི་སེམས་ཁ་ལུ་ར་མི་འོང་མས་ཟེར། དོ་རུང་ད་ཁྱེད་འདི་ནང་འཛོམས་མི་གི་ཏེ་བ་དུར་ཤན་པ་བློན་པོ་ཆ་ཁྱབ་ནཱ་ཚར་གཅིག་གསན་ད་ཟེར་སླབ་མས། ཁྱེད་ཆ་ཁྱབ་ཀྱིས་ཚིག་འདི་གཅིག་བ་གཅིག་ཧནམ་སྦེ་ཚིག་འདི་གཅིག་བ་གཅིག་མཛེསཔ་སྦེ་བློ་འདི་ཨ་ནི་སྦེ་སླབ་ཨིན་པས་ཟེར་མས། དེ་འབདཝ་ད་ལུ་ནང་ན་གི་གཏིང་འདི་སེམས་ཀྱི་གཏིང་གི་མནོ་བསམ་བཏང་ཐངས་འདི་གཅིག་བ་གཅིག་རྩུབ་སྦེ་གཅིག་བ་གཅིག་གནགཔོ་སྦེ་ཨ་ནི་སྦེ་ཉེན་ཁ་རྩ་ལས་མེད་པར་ཁ་འདི་ཧན་ཏོང་ཏོ་སྦེ་མངའ་བདག་རྒྱལ་པོའི་གི་སྐུ་མདུན་རྒྱལཔོ་གུར་དཀར་ཁྱོད་རའི་གི་སྐུ་མདུན་ལྷོད་པ་ཅིན་དེ་ཚུ་གིས་ཁ་ཨིན་ད་ཁ་ཡང་སྐྱེ་ས་ས་ལྕེ་ཡང་འདར་ས་ས་སྦེ་ཕྱག་ཡང་འཚལ་ས་ས་ཨ་ནི་བཟུམ་སྦེ་བློ་འདི་སླབ་སྟེ་ཧན་ཏོང་ཏོ་སྦེ། དེ་འབདཝ་ད་ལུ་རྒྱལ་ཁབ་ཀྱི་དོན་དག་ལུ་ཉེན་ཁ་ཟེར་མི་འདི་རྩ་ལས་མེད་པར་ད་ཨ་ནི་བཟུམ་སྦེ་སྡོདཔ་ཨིན་པས་ཟེར། བ་དུར་ཤན་བློན་རྣམས་ཚོ་མས། ཁ་རྗེ་ལྕེ་སོ་དཀར་ལ་བྱས་ཟེར། གཏིང་རྩུབ་སེམས་རྩ་ནག་ལ་བྱས་ཟེར། ཁྲེལ་གྱི་མི་བདེ་མེ་ལ་གཏོང་ཟེར། ཨ་ནི་བཟུམ་སྦེ་ཁ་ཧན་ཏོང་ཏོ་སེམས་གནམ་མེད་ས་མེད་རྩུབ་དྲགས་གནག་དྲགས་ཉེན་ཁ་ག་ནི་ཡང་མེད་པར་སྦེ་སྦེ་ཁྲེལ་འདི་འཇམ་ཏོང་ཏོ་སྦེ་འདུག་ཟེར་སླབ་མས། དེ་ལས་དེ་འབདཝ་ད་ལུ་གཏིང་འདི་ད་ཨ་ནི་སྦེ་འབད་ཞིནམ་ལས་ ཁྱེད་ཆ་ཁྱབ་ཀྱིས་མི་སེར་ལས་ཁྲལ་འདི་བསྡུ། ཨ་ནི་ཁྱེད་ར་ཆ་ཁྱབ་རྐྱབ། ཁྱེད་ར་ཆ་ཁྱབ་ཀྱིས་ཕོག་མི་གི་ཁྲལ་འདི་ཕར་མི་འཇལ་ཟེར་སླབ་མས། ཨ་ནི་སྦེ་རྒྱལ་ཁབ་ཀྱི་མི་སེར་རྩ་མེད་བཏང་ནི་གི་ལཱ་འདི་བརླག་གཏོར་བཏང་ནི་གི་ལཱ་འདི་ཁྱེད་ཆ་ཁྱབ་ཀྱིས་འབད་དོ་སྨ་རེ་ཟེར། ཏེ་དང་ཕུ་འབད་བ་ཅིན་ཏེ་ལྟོ་ལོབ་ཟེར་མི་འདུག་སྨོ་ལགས། རྒྱལ་ཁབ་ཀྱི་ཁྲལ་བསྡུ་ཞིནམ་ལས་དེ་ལས་ཏེ་ཨ་ནི་སྦེ་འབད་དགོཔ་ཨིན་མས་མེན་ན་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་མི་སེར་གྱི་ཁྲལ་བསྡུ་ཞིནམ་ལས་ལྟོ་ལོབ་རྐྱབ་མས་མེན་ན། ཨ་ནི་འདི་ཅོག་ར་གཅིག་པས་ད། ད་ཨ་ནི་འབདཝ་ད་ལུ་ཁྲལ་འདི་ཁྱེད་ལུ་ཕོགཔ་ཟེར་སླབ་མས། ཁྱེད་ཀྱིས་ཕོག་མི་གི་ཁྱེད་ཀྱི་དབང་ཚད་ཁར་བཀལ་ཁྲལ་མི་འཇལ་ཟེར་སླབ་མས། མི་སེར་གྱི་ཁྲལ་འདི་ཁྱེད་ཀྱིས་བསྡུ་ཞིནམ་ལས་ཁྱེད་ཀྱིས་པི་ཙ་སྦེ་རྐྱབ་མས། ད་ཨ་ནི་སྦེ་འབདཝ་ད་ལུ་མི་སེར་འདི་རྩ་མེད་བཏང་དོ་གི་དུས་ཚོད་ཁར་ལྷོད་དོ་སྨ་རེ་ཟེར་སླབ་མས་ལགས། དེ་ལས་ཏེ་ཁྲིམས་ཁར་ལྷོད་པའི་སྒང་དེ་ལས་ཏེ་མགུ་གནོན་ཏེ་གི་སྦེ་རང་རང་སོ་སོ་གི་གང་ཐོབ་ས་གང་དང་དོ་ཐོབ་ས་དོ་མི་བཀལ་བར་དེ་ལས་ཏེ་དབང་ཚད་བཟུང་རེ་རེ་གིས་རེ་རེ་གིས་ཨ་ནི་སྦེ་འབད་ཞིནམ་ལས་དེ་ལས་ཁྲིམས་འདི་རྩ་ལས་ཡར་འབུ་མི་སྟེར་ཟེར། ཁྲིམས་འདི་སྣང་མེད་རྩིས་མེད་བཟོ། ཁྲིམས་འདི་ཁུངས་ར་མེདཔ་བཟོ་དོ་སྨ་རེ་ཟེར། རང་གི་དོན་དག་བཟུམ་ཅིག་འབད་བ་ཅིན་གནམ་མེད་ས་མེད་རྒྱ་ཆེ་དྲགས་སྦེ་ནམ་མཁའ་བཟུམ་སྦེ་གནམ་མེད་ས་མེད་འགྲུབ་མས་ཟེར་སླབ་མས་ལགས། དེ་རུང་འབད་དགོ་དེ་འདི་གི་གཟུགས་ཁར་སྣང་མེད་རྩིས་མེད་སྦེ་ར་རང་གི་དབང་ཚད་ཁར་བཀལ་རྡོ་སྦེ་བརྫི་ཟེར་སླབ་པ་ཅིན་རྐངམ་གིས་མནེམ་སྟེ་མནེམ་སྟེ་གི་སྦེ་དྲང་ཁྲིམས་མི་ཐོབ་པར་མི་འདི་གི་གཏམ་འདི་བདེན་པ་ཨིན། དེ་འབད་ས་ཅིག་རུང་ར་ད་ཨ་ནི་དབང་ཚད་ཁར་བཀལ་ཤུགས་ཁར་བཀལ་ཞིནམ་ཨ་ནི་རྐངམ་གི་འོག་ཨེབ་སྟེ་ར་ཨ་ནི་སྦེ་བརྫི་བཏང་མས་སྨ་རེ་ཟེར་སླབ་མས་ལགས། ད་དེ་བཟུམ་སྦེ་མི་ངོ་ཚ་ཆུང་དྲགས་ཨ་ནི་བཟུམ་ཙ་ཁོང་ཁྲོ་ཆེ་དྲགས་ང་རྒྱལ་ཆེ་དྲགས་གནམ་མེད་ས་མེད་དཔའ་གཏམ་ཆེ་དྲགས་ང་ར་ར་མཐོ་ང་ར་ར་དྲག་དབང་ཚད་ང་ར་དགོ་ཟེར་ཨ་ནི་བཟུམ་ཙང་ཙ་ཧོར་ལུ་ད་འཛོམས་དོ་སྨ་རེ་ཟེར། ད་མི་སྦོམ་ལུ་གནམ་མེད་ས་མེད་དགའ་དྲགས་མི་ཆུང་ཤོས་འདི་ཚུ་ལུ་སྣང་མེད་རྩིས་མེད་སྦེ་ར་འབད་མི་གི་ད་ཨ་ནི་བཟུམ་ལེ་ཤ་ཧོར་ལུ་འཛོམས་དོ་ཟེར། གཞན་གྱི་རྒྱུ་ནོར་ལོངས་སྤྱོད་འཕྱོག་སྟེ་གི་སྦེ་རང་གི་རྒྱུ་ནོར་ལོངས་སྤྱོད་སྦེ་སྒྲུབ། དེ་ལས་ཏེ་ཁྲིམས་ལུ་མི་ལྟ་ཟས་ལུ་ལྟ་ཟེར། སྤྱི་ཚིག་མི་ཆེ་རང་མཐོང་ཆེ་ཟེར་ཏེ་ཁྲིམས་ལུ་མི་ལྟ་བར་རང་གི་རྒྱུ་ནོར་ལོངས་སྤྱོད་ལུ་མནོ་བསམ་བཏང་། དེ་ལས་སྤྱིར་བཏང་ལུ་ཕན་མི་གི་གཏམ་དང་ལོ་རྒྱུས་འདི་ལུ་མནོ་བསམ་མི་བཏང་མ་རང་སྒེར་ལུ་ཨ་ནི་གི་གཏམ་དང་ལོ་རྒྱུས་འདི་ལུ་མནོ་བསམ་བཏང་། ཨ་ནི་བཟུམ་འདུག་ཟེར་མས། ཤེས་པ་མི་ཆེ་ཧམ་པ་ཆེ་ཟེར། བསོད་ནམས་མི་ཆེ་ལྟོགས་ཏེ་ཆེ་ཟེར། ཨ་ནི་ལོ་རྒྱུས་འདི་ཚུ་རང་གིས་ཤེས། རང་གིས་ཧ་གོ། རང་གིས་རྒྱ་ཕོ་མཐོང་སྟེ་གི་སྦེ་མི་སླབ་པར་ཧམ་བཤད་ཁར་བཀལ་ཏེ་གི་སྦེ་ཨ་ནི་སྦེ་སླབ་ཨིན་པས་ཟེར་སླབ་མས། དགོ་ནི་གི་ལཱ་དང་བྱ་བ་ལེགས་ཤོམ་སྦེ་འགྱོ་ནི་གི་དོན་དག་ལུ་བསོད་བདེ་བསོད་ནམས་འདི་བསག་དགོ་པས་ཟེར། ཨ་ནི་བསོད་བདེ་བསོད་ནམས་འདི་མི་འཚོལ་བར་ག་ར་ལྟོ་ལས་ཤི་ཤི་སྦེ་ཡོད་མི་འདི་ཟ་འཐུང་ཨ་ནི་སྦེ་སྡོད་ནི་གི་ཙང་ཙང་དེ་བཟུམ་མའི་གི་ཁྱེད་ཆ་ཁྱབ་རྒྱལ་བློན་བྱ་བ་ངན་ལུགས་འདི་ཧོར་སྡེ་མི་མེད་སྟོང་ལ་དགའ་ཟེར་སླབ་མས་ལགས། ཕྱི་ནས་དགྲ་དམག་འབྱུང་གྱུར་ཀྱང་། དེ་ལས་ངན་པ་ག་ལ་བྱེད་ཟེར། ད་ང་ཁྱེད་ཧོར་གྱི་རྒྱལཔོ་དང་བློན་པོ་བྱ་བ་ངན་པ་ཨ་ནི་བཟུམ་ཙང་ཙང་ལཱ་ངན་པ་ཨ་ནི་བཟུམ་ཙང་ཙང་འབད་སྡོད་ད་པ་ཅིན་ཟེར་སླབ་མས་ལགས། ཧོར་གྱི་མི་སེར་འདི་འབངས་མི་སེར་འདི་ཚུ་འདི་མིང་ར་མེདཔ་རྩ་མེད་ར་བཟོ་འོང་སྨ་རེ་ཟེར་སླབ་མས་ལགས། ཨ་ནི་བཟུམ་གྱི་བྱ་བ་ངན་པ་ཅིག་རྒྱལཔོ་དང་བློན་པོ་ཆ་ཁྱབ་ཀྱིས་འབད་སྡོད་པ་ཅིན་ཕྱི་ཁ་ལས་དགྲ་བྱུང་ཕྱི་ཁ་ལས་དམག་བྱུང་ཟེར་ཅི་རུང་ར་ཨ་ནི་བཟུམ་ཅིག་ར་ཨིན་ཟེར་སླབ་མས་ལགས། ཕྱི་ཁ་ར་དགྲ་དང་དམག་འོང་ཟེར་ཅི་རུང་ར་ཏེ་རྒྱལ་ཁབ་འདི་གི་འབངས་མི་སེར་འདི་ཚུ་སྡུག་བཅུག་སྟེ་འོ་བརྒྱལ་བཅུག་ནི་ཨིན་ཟེར་མས། དེ་ཁྱེད་འདི་ནང་གི་ཏེ་རྒྱལཔོ་དང་བློན་པོ་ལྟག་ལས་མར་བཞུགས་མི་འདི་ཚུ་གིས་འབད་དེས་ཟེར་སླབ་མས། ཁྱེད་ར་ཆ་ཁྱབ་འདི་འཇོམས་འཇོམས་ཚིང་ཚིང་ར་བཟོ། དབང་ཚད་ར་བཟོ། མར་འོག་གི་འབངས་མི་སེར་འདི་ཚུ་འདི་ཏེ་དེ་ལས་ཏེ་འདབ་ཆགས་ར་བཟོ་སྦེ་ད་ཨ་ནི་བཟུམ་སྦེ་ཏེ་ཁྱེད་ཀྱིས་འབད་དེས་ཟེར་སླབ་མས། ཁྱེད་ག་ར་གི་གེ་སར་འདི་གེ་སར་རྒྱལཔོ་འདི་མིག་ཏོ་ནང་གི་འདུན་མ་བཟུམ་རྐངམ་ནང་གི་རྩང་བཟུམ་སྦེ་དེ་ལས་ཏེ་མི་གཞན་ར་མེད་པར་ཁོ་གི་ཤ་བ་ཟེར་བ་ཅིན་ང་བཅས་ཁོ་སེ་ཕ་བཟུམ་ཅིག་སྦེ་ཤ་བཟུམ་ཅིག་སྦེ་ཨ་ནི་ཁྱེད་ཆ་ཁྱབ་ཀྱིས་རྒྱལཔོ་གེ་སར་འདི་ལུ་མནོ་བསམ་ཨ་ནི་བཟུམ་ཅིག་བཏང་མི་ཨིན་ཟེར་སླབ་མས། ཏེ་རྒྱལཔོ་གེ་སར་འདི་ཧོར་གྱི་དགྲ་བྱམས་ཆེན་ཨིན། ཁོ་ཧོར་གྱི་དགྲ་བྱམས་ཆེན་སྦེ་ནཱ་གླིང་ལུ་འོང་སྟེ་གི་སྦེ་ནམ་རྒྱུན་དུས་ཀྱི་མཐའ་མ་ལུ་རྒྱལཔོ་གེ་སར་འདི་ཧོར་ལུ་བྱོན་ཏེ་གི་སྦེ་ཁོ་གིས་ཨ་ནི་སྦེ་ཧོར་ལུ་དེ་ལས་དམག་རྐྱབ་སྟེ་གི་སྦེ་འབད་རུང་ག་དེ་སྦེ་འབད་ཟེར་ཅི་རུང་ར་དེ་ཚུན་ཚོད་ཀྱི་ཧོར་གྱི་མི་སེར་ཡོད་ཚད་ཅིག་ལུ་ཏེ་དེ་ཚུན་ཚོད་ཀྱི་སྡུག་མི་བྱུང་འོང་ཟེར། ཏེ་ཁོ་གི་ཁ་ཐུག་ལས་འབད་ཟེར་ཅི་རུང་ར་ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་འབངས་མི་སེར་འདི་ཚུ་ལུ་དགའ་སྐྱིད་བྱུང་དགོཔ། རྒྱལ་ཁབ་ཀྱི་རང་བཙན་འདི་དེ་བ་བརྟན་ཏོག་ཏོ་ཅིག་སྦེ་དགོཔ་བཟུམ་ཅིག་འབད་བ་ཅིན་ཁྱེད་ལྟག་ལས་བཞུགས་མི་གི་རྒྱལ་བློན་འདི་ཚུ་དེ་ལས་ཏེ་ གི་མཛད་བྱ་འདི་ཨ་ཙི་འགྱུར་བཅོས་རྐྱབ་དགོ་པས་སྨ་རེ་ཟེར། ཁྱེད་ཆ་ཁྱབ་ཀྱིས་ད་ལྟོ་ཁྱོད་ར་གིས་མཛད་དོ་བཟུམ་སྦེ་ར་ཏེ་འབད་བཞག་བཅའ་བཞག་ཨ་ནི་བཟུམ་སྦེ་འབད་འབངས་མི་སེར་ལུ་སྡུག་ཨ་ནི་ཚུན་ཚོད་བཅུག་སྡོད་པ་ཅིན་ནམ་མཁའ་ལུ་གནམ་བྱཱར་མི་དགོ་ཟེར་སླབ་མས། ནམ་མཁའ་ལུ་དེ་ལས་བྱ་བྱ་བཙུགས་ནི་ཟེར་སླབ་སྡོད་པ་འདི་སྨོ་ཤིག། བ་དུར་མཆོང་ལོང་སྦོམ་སྦོམ་གྱིས། ནམ་མཁའ་ལུ་གནམ་བྱཱར་བཙུགས་ཏེ་གི་སྦེ་ཁུངས་མེད་ཟེར་སླབ་མས། ནམ་མཁའ་ལུ་གནམ་བྱཱར་བཙུགས་དགོ་མི་འདི་དགྲ་རྐྱངམ་ཅིག་མི་འོང་ཟེར། མི་སེར་ལུ་བདེ་སྐྱིད་འབངས་མི་སེར་ལུ་བདེ་སྐྱིད་དགོ་ནི་ཨིན་ཟེར་བཙུགསཔ་ཨིན་འོང་ཟེར་མས། ཏེ་འབངས་མི་སེར་ལུ་བདེ་སྐྱིད་དེ་ལས་རྒྱལ་ཁབ་ལུ་རང་བཙན་ཨ་ནི་དགོ་པ་ཅིན་ཁྱོད་ཀྱི་སེམས་ཁ་ལུ་སེམས་རྒྱ་བཙུགས་ད་ཟེར་མས། ཁྱེད་ཆ་ཁྱབ་ཀྱི་རྒྱལཔོ་དང་བློན་པོ་ཆ་ཁྱབ་ཀྱིས་སེམས་བདག་འཛིན་འབད་ནི་གི་སེམས་རྒྱ་འདི་བཙུགས་ད་ཟེར་མས། ཨ་ནི་སེམས་བདག་འཛིན་འབད་འགྱུར་བཅོས་རྐྱབ་པ་ཅིན་འབངས་མི་སེར་ལུ་བདེ་སྐྱིད་དང་རྒྱལ་ཁབ་ལུ་རང་བཙན་འདི་ངམ་ངམ་ཤུགས་ཀྱིས་ར་ཐོན་ཐོན་འོང་ཟེར་མས། བར་རྒྱ་མི་གི་གྲངས་རྒྱ་བཙུགས་ཟེར་མས། བར་ན་ཀོ་ལུ་བར་རྒྱ་བཙུགས་ནི་ཟེར་ཁྱེད་ཀྱིས་སླབ་སྟེ་དེ་མི་དགོ་པས་ཟེར་སླབ་མས། རྒྱལ་ཁྲིམས་དྲང་པོ་འདི་ལཱ་དྲང་པོ་འབད་ནི་འདི་གིས་ཨ་ནི་བཙུགས་ད་ཟེར་མས། ཨ་ནི་རྩ་བ་འདི་བརྟན་ཏོག་ཏོ་རྒྱལ་ཁབ་ཀྱི་རང་བཙན་ཕྱི་གི་དམག་གིས་གླགས་མི་ཁེལ། ནང་ན་ལུ་དེ་ལས་འདི་འབངས་མི་སེར་ལུ་བདེ་སྐྱིད་ངམ་ངམ་ཤུགས་ཀྱིས་ར་ཐོན་འོང་ཟེར། རྐང་རྒྱ་མི་དགོ་ངར་རྒྱ་བཙུགས་ཟེར་སླབ་མས། དེ་ལས་འདི་ད་ཨ་ནི་གི་ང་བཅས་ར་བཟུམ་ཅིག་འབད་བ་ཅིན་ས་མཚམས་འདི་ཚུ་དང་ཁག་ཆེ་ཚུ་ས་གོ་འདི་ཚུ་ནང་ལུ་ཕར་ལུ་ཏེ་རྐང་རྒྱ་ཟེར། དེ་ལས་འདི་མི་དེ་ལས་འདི་སྟོབས་ཤུགས་ནུས་པ་གནམ་མེད་ས་མེད་མགྱོགས་དྲགས་སྦེ་རྐང་མགྱོགས་ཡོད་མི་འདི་ཚུ་བཙུགས་དགོ་ཟེར་སླབ་མས། དེ་ཚུ་བཙུགས་དགོཔ་མིན་འདུག་ཟེར་སླབ་མས། གསརཔ་སྲོལ་གསརཔ་ཧེ་མ་གི་ག་ཡོད་དོ་བཟུམ་མི་འདི་ར་ཨ་ནི་འདི་སྔར་གྱི་ལམ་ལུགས་སྲོལ་འདི་ར་བཙུགས་ད་ཟེར་སླབ་མས། སྔར་གྱི་ད་ཨ་ནི་ས་གོ་འདི་ཚུ་ནང་ལུ་ག་ཨིནམ་སྦེ་བཞག་པ་ཅིན་ཕྱི་གི་དགྲ་རྐྱངམ་ཅིག་གིས་ཚུར་ལུ་རྩ་ལས་གླགས་ཁེལ་མ་ཚུགསཔ་འདི་ང་ཤན་པ་རྨེ་རུ་རྩེ་གིས་ཐག་ཆོད་ཟེར་ཨིན་པས་ལགས། ངར་རྒྱ་བཙུགས་ཟེར་སླབ་མས། སོ་པ་རང་གི་ལས་ལ་ཤོག་ཟེར་སླབ་མས། དེ་ལས་ང་བཅས་འབད་བ་ཅིན་བྱ་རྟ་མི་བཙུགས་དགོ་པས་ཟེར་སླབ་དོ་བ་ད་སྨོ་ཤིག་ལགས། ཁོང་གིས་ད་ཨ་ནི་སྦེ་བྱ་རྟ་མི་བཙུགས་དགོ་པས་ཟེར། དམིགས་བསལ་སྦེ་ར་གླིང་དང་ཧོར་གྱི་ས་མཚམས་འདི་ཚུ་ནང་ལུ་བྱ་རྟ་མི་གི་སོ་པ་ཟེར་ད་ཨ་ནི་ཚུ་བཙུགས་དགོ་པས་ཟེར་སླབ་ད་ལུ་སོ་པ་འདི་རུང་ཕྱི་ཁ་ལུ་ཕྱིའི་མི་གིས་བྱ་རྟ་མི་དང་མི་གཞན་གྱིས་བྱ་རྟ་མི་མ་བཙུགས་པར་བྱ་རྟ་མི་བཙུགས་དགོ་པ་ཅིན་ཁྱོད་ར་གི་བྱ་བ་འདི་ཚུ་ལུ་ཁྱོད་ར་ཆ་ཁྱབ་ཀྱི་ལཱ་འདི་ཚུ་ལུ་བཙུགས་ད་ཟེར་སླབ་མས། ངེ་གི་ལཱ་འདི་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ལེགས་ཤོམ་ཨིན་ན་སོབ་ཨིན་ན་ཨ་ནི་བལྟ་ནི་གི་དོན་དག་ལུ་རང་གི་ལཱ་ལུ་དེ་ལས་ཁྱོད་ར་ཆ་ཁྱབ་ཀྱིས་འབད་མི་གི་ལཱ་འདི་ལུ་བཙུགས་ད་ཟེར་སླབ་མས། བྱ་རྟ་མི་བཙུགས་དགོ་པ་ཅིན་གཞན་ལུ་བྱ་རྟ་མི་མ་བཙུགས་པར། ཉོན་མོངས་འབངས་སྲིད་རྒྱུད་དུ་བཏུས་ཟེར་སླབ་མས། དེ་ལས་ཨ་ནི་སྦེ་དེ་ལས་འདི་ང་བཅས་བཟུམ་ཅིག་འབད་བ་ཅིན་ཌིའུ་ཊི། ད་རེས་ནངས་པ་བཟུམ་ཅིག་འབད་བ་ཅིན་ཌིའུ་ཊི་ཟེར། ཏེ་ད་རེས་ནངས་པ་དང་ཕུ་འབད་བ་ཅིན་སྲུང་སྐྱོབ། ཨ་ནི་སྲུང་སྐྱོབ་འདི་ཁྱོད་ར་ཆ་ཁྱབ་ཀྱིས་སྲུང་སྐྱོབ་འདི་ར་བཙུགས་མ་སྡོད་པར་ཁྱོད་ར་ཆ་ཁྱབ་ཀྱིས་སྲུང་འཁོརཔ་ཁྱོད་ར་ཆ་ཁྱབ་ཀྱིས་སྲུང་སྐྱོབ་འདི་ར་བཙུགས་མ་སྡོད་པར་སྲུང་སྐྱོབ་བཙུགས་དགོ་པ་ཅིན་འབངས་མི་སེར་གྱི་སྐྱིད་སྡུག་བལྟ་མི་གི་སྲུང་སྐྱོབ་བཙུགས་ད་ཟེར་སླབ་མས། ཉོན་མོངས་འབངས་སྲིད་རྒྱུད་དུ་བཏུས་ཟེར་སླབ་མས། ཨ་ནི་བལྟ་དགོ་པ་ཅིན་འབངས་མི་སེར་དང་རྒྱལ་ཁབ་ཀྱི་སྲིད་བྱུས་རྒྱལ་ཁབ་ཀྱི་བསྟན་སྲིད་རྒྱལ་ཁབ་ཀྱི་རང་བཙན་ལེགས་ཤོམ་སྦེ་མི་སེར་གྱི་སྐྱིད་སྡུག་བལྟ་མི་གི་ད་ཨ་ནི་བཙུགས་ད་ཟེར་སླབ་མས་ལགས། ཨ་ནི་འབད་བ་ཅིན་ལེགས་ཤོམ་འོང་ཟེར། དཔོན་རང་ལུ་འཁོར་འོང་མི་གི་མི་སེར་འདི་དཔོན་རང་ལུ་བལྟ་སྟེ་འཁོར་འོང་མི་གི་འབངས་མི་སེར་འདི་ཁ་འཐོར་མ་བཅུག་ཟེར་སླབ་མས། ནང་ན་ལུ་ནང་འཁྲུག་ལང་མ་བཅུག་ཟེར་སླབ་མས། ཨ་ནི་རང་ལྟ་འཁོར་འོང་མི་གི་རང་གི་འབངས་མི་སེར་འདི་དེ་ལས་འདི་དཔོན་རང་ལུ་བརྟེན་ཏེ་གི་སྦེ་ཨ་ནི་མི་སེར་ནང་ན་ལུ་ཕུང་མ་བཟོ་ཟེར་སླབ་མས། མི་སེར་གྱི་ནང་ན་ལུ་སྟབས་མ་བདེཝ་ཐོན་མ་བཅུག་ཟེར་སླབ་མས། ཕྱི་ནས་སྡུག་གུ་ཉོས་པ་འདིར་གདོང་པ་བསྟན་ནས་འོང་མཁན་མེད་ཟེར། ཕྱི་ཁ་ལས་སྡུག་བསྔལ་རང་གིས་མྱོང་། རང་གི་སྟབས་མ་བདེཝ་ལེ་ཤ་མྱོང་སྟེ་གི་སྦེ་འབད་དགོཔ་མིན་འདུག་མེན་ན་ཟེར། ཕྱི་གི་མི་གི་གདོང་བལྟ་སྟེ་གི་སྦེ་འབད་དགོཔ་ཅིག་མིན་འདུག་ཟེར། ང་བཅས་ར་གི་ནང་ན་ར་སྒྲིང་སྒྲི་སྦེ་འབད་ད་པ་ཅིན་དེ་ལས་འདི་དེ་གིས་ར་བཏུབ་འོང་ཟེར། རང་གི་བྱ་བྱེད་མང་རང་གི་བྱ་བ་ངན་པ་འདི་རང་གིས་ར་རོགས་ཀྱི་གདོང་ཁར་སྟོན་དེས་སྨ་རེ་ཟེར། ཏེ་ཨ་ནི་བཟུམ་གྱི་ལྟས་ངན་སྟག་ལོ་རང་གིས་ཉོས་ཟེར་མས། ཏེ་ཁྱེད་ཆ་ཁྱབ་ད་ང་བཅས་ཧོར་གྱི་རྒྱལ་ཁབ་ནང་ལུ་ལྟས་ངན་སྟག་ངན་པ་སྟག་ཚེ་ངན་པ་མ་འདྲཝ་ལེ་ཤ་ཤར་དོ་ཟེར། ཁྱེད་ཀྱིས་སླབ་མས་ཟེར་མས། འདི་བདེན་ཟེར་སླབ་མས། འདི་ག་ཏེ་ལས་འོངམ་མས། ག་གིས་བཟོ་བཟོཝ་མས་ཟེར་མས་ཕྱི་གི་མི། ཨ་ནི་རང་གི་རྒྱལ་ཁབ་ནང་ལུ་ལྟས་ངན་དང་སྟག་ཚེ་ངན་པ་འདི་ཚུ་ག་ར་རང་གིས་ར་ཉོ་ཉོཝ་ཨིན་སྨ་རེ་ཟེར། ང་བཅས་ར་ཆ་ཁྱབ་ཀྱིས་ར་ཉོ་ཉོཝ་ཨིན་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་ནི་ཡོད་ཟེར་སླབ་མས། རྒྱལ་པོ་ཁ་ཚ་རྒྱུད་དུ་ཆེ། རྒྱལ་སྲིད་མ་ཟིན་ཕལ་པ་ལྷུང་ཟེར། གཞན་མགོ་འདོན་པའི་རེ་བ་མེད་ཟེར། ཨ་ནི་ཁྱོད་རྒྱལ་པོའི་གི་ཐུགས་ཁར་བསྣམས་ཟེར་སླབ་མས་ལགས། རྒྱལཔོ་གནམ་མེད་ས་མེད་ཁ་ཚ་དྲགས། རྒྱལཔོ་གནམ་མེད་ས་མེད་གཡོ་སྒྱུ་ཆེ་དྲགས། རྒྱལཔོ་གནམ་མེད་ས་མེད་སྡུག་ཆེ་དྲགས། རྒྱལཔོ་གནམ་མེད་ས་མེད་ང་བཅས་བཟུམ་ཅིག་འབད་བ་ཅིན་བྱ་བྱེད་མང་མི་འདི་ཨ་ནི་ནམ་རྒྱུན་རྒྱལ་སྲིད་འདི་མི་ཟིན་མ། དེ་ལས་རང་གི་རྒྱལ་སྲིད་རོགས་ལུ་ཤོར་སྦེ་རང་མར་འབངས་ཕལ་པ་ལུ་ལྷུང་ནི་གི་ཉེན་ཁ་ཡོད་ཟེར། ཨ་ནི་བཟུམ་མའི་གི་རྒྱལཔོ་འདི་གིས་གཞན་གྱི་མགུ་སྟོན་མི་ཚུགས་ཟེར། དེ་ལས་མགུ་སྟོན་མི་གི་རེ་བ་ཡང་མེད་ཟེར་ཨ་ནི་སྦེ་སླབ་ནི་ཡོད་ཟེར། བློན་པོ་གྲོས་དང་འདུན་མ་མང་ཟེར། ཕན་པ་མི་སྒྲུབ་གནོད་པ་ཆེ་ཟེར། བདེ་སྐྱིད་མཚུངས་པའི་རེ་བ་མེད་ཟེར། དེ་བཟུམ་སྦེ་རྒྱལ་པོའི་གི་འོག་ལུ་གི་བློན་པོ་འདི་ཚུ་དེ་ལས་ཏེ་ཕན་པའི་གི་ལཱ་འདི་མེན་པར་ཨ་ཙི་འབདཝ་ཅིག་ར་ཞལ་འཛོམས། ང་བཅས་ད་རེས་ནངས་པ་འབད་བ་ཅིན་ཞལ་འཛོམས་འདི་མས། མི་ཊིང་འདི་མས། འདུན་མ་ཟེར་བ་ཅིན། བློན་པོ་ཨ་ཙི་ཙི་འབདཝ་ཅིག་ར་མི་ཊིང་རྐྱབ་ནི་འདི་ལུ་དགའ། ཨ་ནི་ཞལ་འཛོམས་ར་རྐྱབ་མ་ཨ་ནི་རྐྱབ་པ་ཅིན་ཨ་ནི་གི་ལཱ་ལུ་ཕན་པ་མི་སྒྲུབ་ཟེར་གནོད་པ་ཆེ་ཟེར་སླབ་མས། ངོ་མ་གི་ལཱ་འདི་ག་ནི་འབད་ནི་མེད་པའི་གི་རྐྱབ་ད་ར་མི་ཊིང་ཨིན། རྐྱབ་ད་ར་ཞལ་འཛོམས་ཨིན་ཟེར་ད་ཨ་ནི་སྦེ་སྡོད་པ་ཅིན་ཏེ་འབངས་མི་སེར་ལུ་ཕན་པ་འདི་གནོད་པ་འདི་ཆེ་ཟེར། བདེ་སྐྱིད་མཚུངས་པའི་རེ་བ་མེད་ཟེར་མས། ཨ་ནི་གི་སྦེ་ང་ལས་མི་སེར་ལུ་སྤྱི་སྙོམས་སྦེ་བདེ་སྐྱིད་མཚུངས་ཏོག་ཏོ་སྦེ་སྤྱི་སྙོམས་ཀྱི་བདེ་སྐྱིད་འདི་ཐོབ་པའི་གི་རེ་བ་ར་མེད་ཟེར། ད་ཨ་ནི་སྦེ་ཏེ་མི་ཊིང་ག་ཅི་ར་རྐྱབ་པའི་སྒང་ལས་ཕར་གྱི་འདི་ཚུར་གྱི་འདི་ཟེར་འོང་མས་མས། ཨ་ནི་འོང་མི་སྒང་ལས་མི་སེར་དཀྲུགས་པས་ཟེར་སླབ་མས། གཅིག་གིས་གཅིག་གི་རྒྱབ་ཁ་ལས་ལོང་སྟེ་གི་སྦེ། ད་ཨ་ནི་འབད་ནི་འདི་གིས་རྒྱལ་ཁབ་ཀྱི་མི་སེར་ལུ་བདེ་བ་དང་སྐྱིད་པ་འདི་མཉམ་ཏོག་ཏོ་སྦེ་མི་གི་རེ་བ་མེད་ཟེར་མས། ཨ་ནི་བཟུམ་མའི་གི་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། ཨ་ནི་གི་དཔྱེ་གཏམ་འདི་ནམ་མཁའ་ལུ་འབྲུག་བཟུམ་སྦེ་གྲགས་ཏེ་ཡོད་ཟེར་སླབ་མས། ཏེ་ཡོད་པ་ལྟར་དུ་ད་ལྟོ་ང་བཅས་ཀྱི་ཧོར་གྱི་རྒྱལ་ཁབ་ནང་ལུ་ཡང་ཨ་ནི་བཟུམ་སྦེ་བྱུང་དོ་སྨ་རེ་ཟེར་སླབ་མས་ལགས། མི་ཊིང་འདི་ར་རྐྱབ་ཞལ་འཛོམས་འདི་ར་རྐྱབ་མ་སྡོད་པར་རང་རང་སོ་སོ་ལུ་ཕོག་པའི་གི་འགན་འཁྲི་འགན་ཁུར་འདི་རང་གིས་ཏག་ཏག་སྦེ་འབད་བ་ཅིན་དྲག་ཟེར་སླབ་མས་ལགས། དོ་རུང་ཅིག་ཞུ་ནི་ཡོད་ཟེར་སླབ་མས། སྔར་བྱུང་ཐོག་ཐོག་རྒྱལ་པོ་དང་། མཐོན་པོ་རིན་ཆེན་སྐུ་རིང་ལ། ཁྲིམས་དང་ལས་ཀ་དེ་འདྲ་མེད་ཟེར་མས། ཧོར་གྱི་རྒྱལ་ཁབ་ནང་ལུ་ཧེ་མ་ཧེ་མ་གི་རྒྱལཔོ་དང་པོ་ཐོག་ཐོག་རྒྱལ་པོ་ཟེར་མི་འདི་དང་མཐོན་པོ་རིན་ཆེན་ཟེར་ཨ་ནི་འདི་ཚུ་ནང་མ་རིམ་པ་བཞིན་དུ་གི་རྒྱལཔོ་འདི་ཚུ་གི་སྐུ་རིང་ལུ་ཨ་ནི་བཟུམ་གྱི་ཁྲིམས་འདི་དར་ར་མ་དར་ཟེར་མས། ད་ལྟོ་གུར་དཀར་རྒྱལཔོ་ཁྱོད་ཀྱི་སྐབས་ལུ་བྱུང་མི་གི་ཁྲིམས་བཟུམ་འདི་ཨ་ནི་བཟུམ་སྦེ་དེ་ལས་འདི་ཡོད་ཚད་ཅིག་རོགས་ལུ་དཔེ་ལྟ། ཡོད་ཚད་ཅིག་རོགས་ཀྱིས་འདི་ཁྲིམས་འདི་ནཱ་བཙུགས། རང་གིས་འདི་རྩ་མེད་བཏང་། རང་གི་དང་ཕུ་གི་སྔར་སྲོལ་འདི་བཞག་ཞིནམ་ལས་གསརཔ་ལེ་ཤ་བཙུགས། ཨ་ནི་བཟུམ་དར་ར་མ་དར་ཟེར། སྲོལ་དང་བྱ་བཞག་དེ་དག་མེད་ཟེར། དེ་བཟུམ་མའི་གི་སྲོལ་དང་བྱ་བ་རྩ་ལས་མེད་ཟེར་མས། ད་ག་དེ་སྦེ་ཨིན་ཟེར་ཞུ་རུང་ཟེར་སླབ་མས། ད་ངེ་གི་ཁ་ཐུག་ལས་སླབ་དགོ་མི་འདི་ཞུ་དགོ་མི་འདི་སྦ་གསང་མེད་པར་ཞུ་ད་ཡི་ཟེར། ད་ང་བཅས་ར་འདི་ནང་འཛོམས་མི་གི་ཧོར་གྱི་རྒྱལཔོ་དང་བློན་པོ་ཆ་ཁྱབ་ད་འབདན་མནོ་བསམ་བཏང་ནི་ཡོད་པ་ཅིན་བསམ་བློ་ཡོད་ན་གཏོང་རན་རན་ཟེར་སླབ་མས། རྒྱལ་ཁབ་ཀྱི་དོན་དུ་ལུ་ཤ་ཚ་བ་ཅིན་འབངས་མི་སེར་ལུ་སྐྱིད་སྡུག་སྒྲུབ་ནི་ལུ་མནོ་བསམ་ཡོད་པ་ཅིན་མནོ་བསམ་བཏང་ནི་དུས་ཚོད་རན་ར་རན་ཅི་སྨ་རེ་ཟེར་སླབ་མས་ལགས། དེ་མེན་པ་ཅིན་འབདན་ནམ་ཕུགས་ལུ་མཇུག་ལུ་དེ་ལས་ཏེ་ང་བཅས་ར་ཆ་ཁྱབ་ཁ་བྱང་ཨ་ནི་སྦེ་ར་ལུས་པ་ཅིན་ནམ་ཕུགས་ལུ་དེ་ལས་རང་ཕུང་གཞན་བརླག་ནི་ཅིག་ལག་པའི་གི་པར་རིས་བུ་ར་ཨིན་མས་སྨ་རེ། མིག་གིས་མཐོང་ས་ར་ཨིན་པས་ཟེར། ད་དཔེ་ཅིག་ཡོད་ཟེར་སླབ་མས། རང་གི་ལག་པར་ཤེལ་གྱི་མདུང་ཟེར་སྤྲིན་དཀར་གྱི་ཨ་ནི་གི་སྤྲིན་དཀར་འདི་ཡུ་བ་འདི་མ་རིང་ཟེར་མ་ཐུམ་ཅིག་དགོ་ཟེར། སྤྲིན་དཀར་གྱི་ཡུ་བ་འདི་རིང་པ་ཅིན་དགྲ་ལུ་བླུག་དགོ་མི་བདེ་ཟེར། སྤྲིན་དཀར་གྱི་ཡུ་བ་འདི་ཐུམ་པ་ཅིན་ཕར་གྱི་འདི་རང་ལུ་རེག་ནི་ཉེན་ཁ་ཡོད་ཟེར། ཨ་ནི་འབད་ནི་འདི་གིས་སྤྲིན་དཀར་གྱི་ཡུ་བ་འདི་མདུང་གི་ཡུ་བ་འདི་མ་ཐུམ་མ་རིངམ་ཅིག་དགོ་ཟེར་ཨ་ནི་སྦེ་སླབ་ཨིན་ཟེར་སླབ་མས་ལགས། དེ་བཟུམ་སྦེ་ད་ལུ་དཔེ་བཞག་སྟེ་གི་སྦེ་ཏེ་ནཱ་ནང་མ་ལེ་ཤ་འདུག་ལགས། ད་གནམ་མེད་ས་མེད་བྱ་བ་བྱས་པ་མ་མང་བར་ཧེ་མ་ང་བཅས་ར་གི་ཧོར་གྱི་རྒྱལ་ཁབ་ནང་ལུ་ཁྲིམས་ག་དེ་སྦེ་ཡོད་ཟེར། དམག་གི་ལམ་ལུགས་ག་དེ་སྦེ་ཡོད་ཟེར། ཨ་ནི་ཅོག་ར་གཅིག་སྦེ་འབད་བ་ཅིན་མི་དགའ་ག་ཟེར། ད་ཨ་ནི་སྦེ་འབད་བ་ཅིན་ང་བལྟ་བ་ཅིན་ད་ལྟོ་ཚུན་ཚོད་ནང་འཁོད་ལུ་རྒྱལ་ཁབ་འདི་རང་བཙན་སྦེ་ར་ཡོད། ཏེ་ནཱ་ལས་ཕར་ཡང་ཨ་ནི་ར་དྲག་འོང་སྨ་རེ་ཟེར། ཕྱི་ཁ་ལས་འོང་མི་གི་འདི་ཚུ་དཔེ་ངན་པ་ཨིན་པས་ཟེར་མས། ང་བཅས་ར་གི་རྒྱལ་ཁབ་ཀྱི་ལྟ་བ་དང་མི་མཐུན་པས། ང་བཅས་ཀྱི་རྒྱལ་ཁབ་ཀྱི་ཆོས་དང་མི་མཐུན་པས། འདི་ཚུ་ནུབ་རུང་ནུབ་བཅུག་ཟེར་སླབ་མས། ང་བཅས་ཚ་གྱང་ལང་དགོཔ་མིན་ནུག་མེན་ན་ཟེར་མས། རོགས་བདག་འཛིན་འབད་མི་སོ་སོ། ཨ་ནི་ག་ཅི་ར་མ་མཐུན་མི་འདི་གཅིག་ཁར་ལུ་འཛོམས་ད་ལུ་ཏེ་མ་མཐུན་གཅིག་ཁར་འཛོམས་ད་ལུ་སྟབས་མ་བདེཝ་འདི་རྒྱལ་ཁབ་འདི་ལུ་ཤར་འོང་མི་འདི་འཆི་བདག་འབྱུང་བའི་སྟོན་བཞིན་གདའ་ཟེར་སླབ་མས། ད་ཨ་ནི་མ་མཐུན་མི་གཉིས་གཅིག་ཁར་ལུ་འཛོམས་ད་ལུ་དེ་གི་རྟགས་ངན་པ་འདི་མི་བཏུབ་ཟེར་མི་འདི་ང་བཅས་མི་གིས་སླབ་མི་དགོ་པས་མེན་ན་ཟེར། ཕྱི་ཁ་གི་འབྱུང་བ་བཞི་འདི་གིས་ར་སྟོན་དེས་མེན་ན་ཟེར། ཨ་ནི་ཁྱེད་རྒྱལཔོ་དང་བློན་པོ་ཆ་ཁྱབ་ཀྱིས་མ་མཐོང་ག་ཟེར། ད་ཨ་ནི་ང་བཅས་ར་ཆ་ཁྱབ་ཀྱིས་སེམས་ཁར་བཞག་དགོཔ་ཅིག་འདུག་ཟེར་སླབ་མས། ད་རེས་ཤན་པ་རྨེ་རུ་རྩེ་གིས་བཏང་མི་གི་གླུ་འདི་གནམ་མེད་ས་མེད་ཨིན་པས། ཨ་ནི་གི་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་ཟེར་ཅི་རུང་ར་དེ་ལས་ཏེ་ག་དེ་སྦེ་འདུག་སྨོ་ལགས། ཕྱི་ཁ་གི་ཕྱི་གླིང་པའི་གི་ལུགས་སྲོལ་ལེ་ཤ་འབག་འོང་སྦེ་སྦེ་ང་ལས་ནང་ན་གི་ལམ་ལུགས་སྲོལ་འདི་ཚུ་ལུ་གནོད་པའི་སྒང་ལས་ཏེ་སྟབས་མ་བདེཝ་ག་དེ་སྦེ་འདུག་ལགས། བླ་མ་དགེ་བའི་བཤེས་གཉེན་ཕམ་རྒས་ཤོས་འདི་ཚུ་ཐུགས་མ་པ་ལས་ར་མི་མཉེས་པས་ལགས། ད་ཨ་ནི་བཟུམ་སྦེ་སྦེ་ང་ལས་དེ་ལས་ཏེ་ང་བཅས་ར་གི་ དེ་ལས་ཏེ་ཕྱི་གླིང་པའི་གི་བུ་ཚུ་དང་བུམོ་འདི་ཚུ་གིས་དགྱེས་ཏོག་རི་རི་སྦེ་སྡོད་མས་ཟེར། ང་བཅས་ར་གི་བུ་ཚུ་དང་བུམོ་འདི་ཚུ་གིས་ཨ་ནི་སྦེ་དགྱེས་ཏོག་རི་རི་སྦེ་སྡོད་ནི་རྩིས་རྐྱབ་མས། དེ་རུང་གཅིག་གི་ཁ་ཐུག་ལས་ཁོང་གནམ་མེད་ས་མེད་ས་ཁ་ལུ་དྲོད་ཡོད་ནི་འདི་གིས་གནམ་མེད་ས་མེད་དྲོད་ཡོད་ནི་འདི་གིས་རོགས་ཚབས་ཆེ་སྦེ་མ་ཚོར་སྡོད་མས། ང་བཅས་ནཱ་བྱང་རོགས་རྩྭ་རྒྱན་ཏེ་དེ་ལས་ཏེ་རང་གི་གཟུགས་ཁར་གོ་ལ་ཡང་མི་གྱོན་པར་ག་ར་ཕྱི་ཁར་བཏོན་སྡོད་ནི་གི་ཨ་ནི་སྦེ་དེ་ལས་ཏེ་རྩིས་རྐྱབ་སྦེ་ད་ཨ་ནི་སྦེ་འབད་ང་ལས་ཕམ་རྒས་ཤོས་བླམ་སློབ་དཔོན་ལེགས་ཤོམ་འདི་ཚུ་ཐུགས་མ་མཉེས། ཁོ་ཏེ་ཁོང་ཐུགས་མ་མཉེས་པའི་ངང་ལས་ཏེ་ང་བཅས་ནཱ་ལུ་སྟབས་མ་བདེཝ་འདི་བྱུང་ཟེར་ར་མནོཝ་མས་ལགས། ད་ཨ་ནི་ཤན་པ་རྨེ་རུ་རྩེ་གིས་ད་ཏེ་མོ་ཁོ་གི་སེང་ལྕམ་ལུ་མ་དགའཝ་མིན་འདུག་སྟེ། ཏེ་མེད་ཟེར་ཅི་རུང་ར་ཁོ་རྒྱལ་ཁབ་འདི་ནང་གི་མི་སྦེ་ཏེ་རྒྱལ་ཁབ་འདི་གི་ལྟག་ལས་བཞུགས་མི་འབད་ནི་འདི་གིས་ཏེ་ཁོ་གིས་སེང་ལྕམ་གྱིས་ག་ཅི་ར་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཧོར་གྱི་མི་སེར་འདི་ཚུ་ག་དེམ་ཅིག་སྡུག་བཅུགཔ་ཨིན་པས། ཨ་ནི་འབད་ནི་འདི་གིས་སླབ་མས་ལགས། ཕྱི་ཁ་གི་གཅིག་དང་ནང་གི་མ་མཐུན་མི་གི་གཅིག་གཅིག་ཁར་བསྡོམས་ད་ར་དཔེ་འདི་ཏེ་མ་བཏུབ་འདི་ཨ་ནི་སྦེ་ཐོནམ་མས་ཟེར། ང་བཅས་ཀྱི་མི་གིས་སླབ་མི་དགོ་པས་མེན་ན་ཟེར། སྟབས་མ་བདེཝ་བྱུང་དོ་ཟེར། ཕྱི་ཁ་གི་འབྱུང་བ་བཞི་འདི་གིས་ར་ང་བཅས་ག་ར་གི་མིག་ཏོ་ཁར་ར་མཐོང་སྦེ་ར་སྟོན་དོ་མེན་ན། ཅིག་ར་ང་བཅས་ར་ཆ་ཁྱབ་ཀྱི་སྤྱོད་པ་གིས་བརྟག་ཞིབ་དཔྱད་ད་ཟེར་སླབ་མས། མི་ག་ར་གི་སྤྱོད་པ་འདྲ་ཡི་ག་ཟེར་སླབ་མས། ཨ་ནི་གི་རྟགས་འདི་གིས་ར་ང་བཅས་ཀྱི་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་དོ་ཟེར་མི་འདི་ཚར་ཅིག་བལྟ་ད་སྨ་རེ་ཟེར་སླབ་མས་ལགས། ང་གིས་སླབ་མི་གི་འདི་ད་ཨ་ནི་གི་ཁྱེད་ཆ་ཁྱབ་ཀྱིས་ཧ་གོ་བཟུམ་ཅིག་འབད་བ་ཅིན་ད་རིས་ང་གིས་ཁྱེད་ལུ་ཁྱེད་ཀྱི་དྲན་སྐུལ་བཟུམ་ཅིག་སྦེ་བཏང་མི་ཨིན་སྨ་རེ་ཟེར་མས། གོ་ན་བཏང་མི་བྱ་གཏོང་ཨིན་ཟེར་མས། མ་གོ་སྨྲ་བ་སྐྱོར་རྒྱུ་མེད་ཟེར་སླབ་མས། གོ་བ་ཅིན་ཁྱེད་ཆ་ཁྱབ་ལུ་ང་གིས་དྲན་སྐུལ་སྦེ་ཕུལ་དོ་ཟེར་མས། མ་གོ་བ་ཅིན་གཏམ་དང་ལོ་རྒྱུས་གླུ་ཨིན། ལོ་ཅོག་རྐྱབ་པའི་སྲོལ་མེད་ཟེར་སླབ་མས་ལགས། གང་གིས་ཅི་ཤར་ཅི་བདེ་མཛོད་ཟེར་སླབ་མས། མཇུག་ར་ང་སླབ་མི་འདི་ཁྱེད་ཆ་ཁྱབ་ཀྱི་ཐུགས་ཁར་མ་བབས་པ་ཅིན་ཁྱེད་ར་ཆ་ཁྱབ་ག་དགའཝ་སྦེ་སེམས་ཁར་ག་ཤར་མི་འདི་ར་ད་ཨ་ནི་ར་འབད་སྨ་རེ་ཟེར། ད་ངེ་གི་གླུ་འདི་ལུ་འཁྲུལ་པ་ག་ནི་ཡང་མེད་ཟེར་སླབ་མས། འཛོལ་བ་ག་ནི་ཡང་མེད། དེ་འབད་ནི་འདི་གིས་གླུ་འཁྲུལ་པ་མེད་ལ་ཤར་མ་དགོ་ཟེར། སླབ་པའི་གི་གླུ་གི་དོན་དག་འདི་ལུ་འཁྲུལ་པ་ག་ནི་ཡང་མེད། ག་ར་རྒྱལ་ཁབ་ལུ་ཕན་མི་གཏམ་ཙང་ཙང་ཨིན། དེ་འབད་ནི་འདི་གིས་ང་བཤགས་པ་ཡང་ཕུལ་དགོཔ་མེད་ཟེར་སླབ་མས། ངག་འཁྱལ་མིན་ཏེ་ཐུགས་ལ་ཞོག་ཟེར་སླབ་མས། ང་གིས་སླབ་མི་གི་གླུ་གི་ཚིག་འདི་ནང་ལུ་དོན་དག་མེད་པའི་གི་བློ་ངག་འཁྱལ་ག་ནི་ཡང་མེད། དེ་འབད་ནི་འདི་གིས་ཁྱེད་རྒྱལཔོ་དང་བློན་པོ་ཆ་ཁྱབ་ཀྱི་ཐུགས་ཁ་ལུ་ཨ་ནི་བཞག་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར། ད་ཨ་ནི་སྦེ་ཤན་པ་རྨེ་རུ་རྩེ་གི་གླུ་འདི་ཚངས་ཐིག་དྲང་པོ་བཏབ་ཟེར། ཕྲང་ཕྲང་ས་ར་སྦེ་ཟ་ཟ་ཟུ་ཟུ་ཡ་ཀ་ཡོ་ཀ་ཟེར་མི་འདི་ག་ནི་མེད་པར་རྒྱལ་ཁབ་དང་རང་སེམས་མི་སེར་གྱི་བདེ་སྐྱིད་ལུ་ཕན་མི་གི་གླུ་འདི་ད་ཨ་ནི་སྦེ་སླབ་ད་ལུ་དེ་ནང་འཛོམས་མི་གི་ཏེ་ཧོར་གྱི་གུར་ནག་རྒྱལཔོ་འདི་དང་མགར་ཆོས་དར་རྒྱལ་པོ་གཉིས་འདི་ཁོང་གཉིས་ཞལ་འཛུམ་ཆུང་ཀུ་ཅིག་གནང་ཡི་ཟེར་མས། ཁོང་གཉིས་ཆུང་ཀུ་ཅིག་དགའ་དོ་བཟུམ་ཅིག་སྦེ་ཡི་ཟེར་ཨིན་མས་ལགས། ད་གཞན་མི་གི་དེ་མ་ཡིན་པའི་གི་དེ་ནང་ཡོད་མི་གི་དེ་ལས་ཏེ་བློན་པོ་ཨིན་རུང་བ་དུར་ཨིན་རུང་དེ་ལས་ཏེ་ད་ཏེ་གུར་དཀར་རྒྱལཔོ་ཁོ་ར་གདོང་ར་གནག་ཐུམ་ཐུམ་འགྱོ། སེམས་ཁ་ལུ་མར་མ་བདེ་ཁག་ཁ་སྦེ་ཤར། དེ་ལས་ཏེ་ད་ཏེ་འདུས་པའི་གི་དེ་ལས་ཏེ་གནམ་མེད་ས་མེད་མི་བཟུམ་ས་ཕོག་སྟེ་གི་སྦེ་འབད་ཞིནམ་ཨ་ནི་སྦེ་ཤན་པ་རྨེ་རུ་རྩེ་གི་སྒོམ་ཁྲིད་དེ་གི་སྦེ་ཁོ་གུར་དཀར་རྒྱལཔོ་འདི་གིས་བཀའ་བཀྱོན་དེ་སྦེ་གནང་ཡི་ཟེར་མས། ཁྱོད་ཤན་པ་རྨེ་རུ་རྩེ་ཨིན་ཟེར། ཁྱོད་ལུ་རྩེ་ལྔ་རྩེ་10་རྩེ་100་དང་1000་ཟེར་བློ་རྩེ་ང་བཅས་བློ་རྩེ་ཟེར་བ་ཅིན་ཏེ་མནོ་བསམ་བཏང་ཐངས་ཨ་ནི་སྦེ་ག་དེ་སྦེ་ཡོད་ཟེར་ཅི་རུང་ར་ཁྱོད་ང་བཅས་ལུ་ཕན་ག་ནི་མི་ཐོགས་པས་ཟེར། ཕན་ཐོགས་པའི་གི་བློ་ག་ནི་མིན་འདུག་ཟེར། དཔེར་ན་ཤཝ་ཕོ་འདི་གི་མགུ་ཏོ་ཁ་ལུ་ཤཝ་གི་རྭ་ཅོ་ར་ཡི་རྩེ་འདི་100་དང་1000་10་11་སྦེ་ག་དེ་སྦེ་ཡོད་ཟེར་ཅི་རུང་ར་ག་ཅི་ཕན་ཐོགས་མེད་ཟེར་མས། མ་བདེ་ཁག་ཁ་སྦེ་སྡོད་ནི་ཅིག་ར་ཨིན་ཟེར་མས། ཨ་ནི་བཟུམ་སྦེ་ཁྱོད་མནོ་བསམ་བཏང་ཐངས་ག་དེ་སྦེ་ཡོད་ཟེར་ཅི་རུང་ར་ང་བཅས་ལུ་ཕན་མི་བློ་ཅིག་ང་བཅས་སེམས་ཁར་བབས་པའི་བློ་ཅིག་ཁྱོད་ག་ནི་སླབ་ནི་མིན་འདུག། ཁྱོད་མནོ་བསམ་བཏང་ཐངས་འདི་བློ་རྩེ་ཨ་ནི་ཅིག་ཅི་རུང་ར་ཅོག་ར་གཅིག་སྦེ་ཟེར་སླབ་མས། ད་དེ་ལས་ཏེ་ཧོར་གུར་དཀར་རྒྱལཔོ་འདི་སྒོམ་ཁྲིད་ཤན་པ་རྨེ་རུ་རྩེ་ལུ་དམའ་ཕབ་རྐྱབ་ཨིན་མས། ཁྱོད་ལུ་ག་དེམ་ཅིག་སྡུག་དྲགས་ཡོད་རུང་ཡོད། མནོ་བསམ་བཏང་ནི་ག་དེམ་ཅིག་མཁས་དྲགས་ཡོད་རུང་ཡོད། ཁྱོད་ཚ་གང་ག་ནི་མི་ཚུགས་པས་ཟེར་མས། ཁྱོད་ཧོར་དང་གླིང་དམག་རྐྱབ་པའི་སྐབས་སུ་ལུ་གླིང་གི་དཔའ་བརྟུལ་འདན་མ་བྱང་ཁྲ་འདི་གིས་མདའ་ཐེངས་མ་གཅིག་གི་འོག་ལུ་ར་ཁྱོད་ཀབ་ལི་འདི་ཡར་སྤོ་བཀོ་ད་ཡི་མེན་ན་ཟེར། ཨ་ནི་གི་དུས་ཚོད་ནང་ལུ་ར་ཨ་ཙི་ཙི་གི་ར་ཨིན་ཟེར། གཞན་ཁྱོད་རླུང་ལངས་ཏེ་གི་སྦེ་ཨ་ནི་ནང་ར་ཤི་སོང་འོང་ཟེར། དེ་གི་སྐབས་ལུ་ཁྱོད་རྟ་ལུ་ཆ་མ་ཆ་ཅིག་སྦེ་ཁྱོད་ཀྱི་རོ་འདི་ང་བཅས་ཧོར་ལུ་སྐྱེལ་བར་འོང་ཡི་མེན་ན་ཟེར། ཁྱོད་ཚ་ཁ་ཚུད་པ་ཅིན་ཏེ་ཨ་ནི་གི་སྐབས་ལུ་བཏང་དགོ་པས་ཟེར། ཏེ་དུས་ནམ་ར་འབད་ཟེར་ཅི་རུང་ར་ཁྱོད་ཀྱི་ཁ་ལས་ཨ་ནི་བཟུམ་གྱི་འདྲོག་གཞི་ཐ་ཐ་བའི་གི་བློ་ཚ་ཁ་མ་ཚུད་པའི་གི་བློ་དེ་ལས་ཨ་ནི་བཟུམ་ཙང་ཙ་ར་ཁྱོད་ཀྱིས་སླབ་སྡོདཔ་ཨིན་པས་ཟེར། ཁྱོད་ཀྱིས་གླུ་ཨ་ནི་བཟུམ་བཏང་ནི་ཡོད། ངོམ་ཨ་ནི་བཟུམ་བཏང་ནི་ཡོད་པ་ཅིན་ཁྱོད་རའི་གི་དགྲ་ལུ་སྟོན་དགོ་པས་ཟེར། དཔའ་རྟགས་ལེན་དགོ་པས་ཟེར། ཏེ་ཁྱོད་ཀྱིས་ག་ནི་ཨ་ནི་བཟུམ་ག་ནི་སྟོན་ནི་མེན་པར་ད་རིས་ང་བཅས་ཧོར་གྱི་རྒྱལཔོ་དང་བློན་པོ་ཨ་ནི་གི་ག་ར་འཛོམས་ས་ལུ་ཏེ་ཁྱོད་ཀྱིས་ཨ་ནི་བཟུམ་གྱི་གཏམ་དང་ལོ་རྒྱུས་ཡར་ལྷ་དཀྲོག་མར་གྱི་འདྲེ་སློང་དེ་ལས་བར་ན་ཁོ་གི་མི་གི་སེམས་ཁར་ཕར་ཕོག་ཚུར་ཕོག་པའི་གི་བློ་ཨ་ནི་བཟུམ་ཙང་ཙ་སླབ་སྡོདཔ་ཨིན་པས། ད་ཁྱོད་ཀྱི་ལོ་རྒྱུས་འདི་ལུ་ང་རྩ་ལས་ར་ཆ་འཇོག་མེད་ཨིན་ཟེར། ད་ཁྱོད་ཀྱི་བློ་འདི་ང་བཅས་ཧོར་གྱི་མི་ལུ་འདི་བཏུབ་རུང་ཧོར་གྱི་ལྷ་འདི་ཚུ་ལུ་མི་བཏུབ་འོང་སྨ་རེ་ཟེར། ང་བཅས་འབད་བ་ཅིན་བླམ་ལུ་ལོག་ལོག་ཆོས་སྤྱོད་ལུ་མི་ལོག་ཟེར་སླབ་དོ་བཟུམ་སྦེ་མས། ང་བཅས་མི་ལུ་བཏུབ་རུང་ལྷ་ལུ་མི་བཏུབ་འོང་སྨ་རེ་ཟེར། ཁྱོད་ཀྱི་ཧོར་གྱི་རྒྱལཔོ་དང་བློན་པོ་འདི་ཚུ་ལུ་ཨ་ནི་ཚུན་ཚོད་ཀྱི་དམའ་ཕབ་རྐྱབ་པའི་གི་བློ་འདི་ཟེར། མནོ་བསམ་ལེགས་ཤོམ་ཅིག་སྦེ་བཏང་ཞིནམ་ལས་ཏེ་སླབ་པ་ཅིན་དྲག་འོང་ཟེར། གུར་དཀར་རྒྱལཔོ་འདི་གིས་ཤན་པ་རྨེ་རུ་རྩེ་འདི་ལུ་ད་ཨ་ནི་སྦེ་གནམ་མེད་ས་མེད་དགོངསམ་ཁྲེལ་བཀའ་བཀྱོན་ཏེ་ཚོགས་བརྡ་འདི་ད་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། དེ་ལས་ཏེ་ཤན་པ་རྨེ་རུ་རྩེ་གིས་དེ་ལས་ཏེ་དོ་རུང་ལོག་སྟེ་ར་གུར་དཀར་རྒྱལཔོ་འདི་གི་ལན་འདི་དེ་སྦེ་ཞུ་ཡི་ཟེར་ཨིན་པས་ལགས། ད་ཡ་ཟེར་གུར་དཀར་རྒྱལ་པོ་ཟེར་ཐུགས་བདེན་ཟེར་སླབ་མས། ཁྱོད་ཀྱིས་གསུངས་མི་འདི་ཐུགས་བདེན་ཟེར། ང་གིས་ཐུགས་ཤོར་སོ་ཡི་ཟེར། ད་ད་ལྟོ་ང་གིས་ནཱ་ལས་མར་ཞུ་མི་གི་གླུ་འདི་ཏེ་ཤ་ཚ་བའི་གཏམ་ཨིན་མི་གི་ཁུངས་སྦེ་ཨིན་ཟེར། ད་ང་ཤ་ཚ་བའི་གཏམ་སྦེ་ཞུཝ་ད་ལུ་ཏེ་ཁྱོད་ཀྱི་ཐུགས་ཁར་ཕོག་སྟེ་གི་སྦེ་ཏེ་ཐུགས་དགོངསམ་ཁྲེལཝ་འདི་ཏེ་བདེན་ར་བདེན་ཟེར་སླབ་མས་ལགས། ད་མ་པ་ང་གིས་ཤེས་ཟེར་སླབ་མས་ལགས། གོང་ལུ་ཞུ་དོ་བཟུམ་སྦེ་ང་གིས་ལཱ་འབད་ས་ཅིག་འདི་དེ་ལས་ཁ་ལས་ཁ་འཕར་ས་ཅིག་འདི་རྒྱལཔོ་ཁྱོད་རའི་གི་ཐུགས་ལུ་བབས། ཁྱོད་ཀྱི་སྙན་ལུ་བབས་ཏོག་ཏོ། དེ་ལས་ཨ་ནི་བཟུམ་ཙང་ཙ་ཁྱོད་ལུ་ངོ་བསྟོད། དེ་ལས་ཁྱོད་འོངམ་ད་ལུ་ཁྱོད་ལུ་བཅམ་བཅའ། ཨ་ནི་འདི་གིས་འདི་ང་གིས་འབད་ཤེས་ཟེར། ཏེ་ཨ་ནི་འདི་ང་མ་འབད་མི་འདི་ག་ཅི་སྨོ་ཟེར་བ་ཅིན་རྒྱལཔོ་ཁྱོད་ར་རྐྱངམ་གཅིག་གིས་མནོ་བསམ་བཏང་སྟེ་གི་སྦེ་དེ་ལས་འདི་མི་བཏུབ་ཟེར། ང་ལུ་འདི་ཁྱད་པར་ག་ནི་ཡང་མིན་འདུག་ཟེར། གཞན་མི་འདི་ཚུ་གིས་ཁྱོད་ལུ་དེ་ལས་ཨ་ནི་བཅང་ས་འགྱུར། ད་ཨ་ནི་སྦེ་འབད་དོ་བཟུམ་སྦེ་ཏེ་ང་གིས་འབད་ཤེས། ཏེ་ཨ་ནི་སྦེ་འབད་སྡོད་པ་ཅིན་ཏེ་ང་ལུ་འདི་ཁྱད་པར་ག་ནི་ཡང་མིན་འདུག་ཟེར། དེ་འབདཝ་ད་ལུ་ད་ལྟོ་ཚུན་ཚོད་ནང་འཁོད་ལུ་ང་བཅས་ཧོར་གྱི་རྒྱལ་ཁབ་ནང་ལུ་ཁྱོད་ར་རྩིསཔ་ད་ལུ་རྒྱལ་རབས་49ཨིན་ཟེར། ཨ་ནི་རྒྱལ་རབས་49གི་ནང་ན་ལུ་ཨ་ནི་བཟུམ་གྱི་མ་བཏུབ་མ་རྐྱབ་མི་རུང་ཡི་གི་དེ་ལས་ཏེ་རྩ་ལས་ར་དེ་ལས་ཨ་ནི་མ་ཐོན་ཟེར། ཨ་ནི་མ་ཐོན་མི་འདི་ཡར་ལས་མར་གྱི་རྒྱལཔོ་གིས་ཕྱག་ལཱ་དྲང་པོ་སྦེ་མི་སེར་ལུ་བདེ་བ་སྐྱོང་། མར་ལས་ཀྱི་འབངས་མི་སེར་གྱིས་ཡར་ལུ་གུས་ཞབས། དེ་ལས་ལཱ་འདི་ཚུ་དྲང་པོ་སྦེ་གང་ཐོབ་ས་གང་དང་དོ་ཐོབ་ས་དོ་སྦེ་འབད་ནི་འདི་གིས་ད་ཨ་ནི་སྦེ་བྱུང་བྱུངམ་ཨིན་ཟེར། ད་ཁྱོད་ཀྱི་སྐབས་ལུ་ད་ཨ་ནི་བཟུམ་གྱི་ཏེ་ལཱ་ལེ་ཤ་བྱུངམ་ད་ལུ་ཏེ་མི་བཏུབ་པས་ཟེར་མནོ་བསམ་བཏང་སྟེ་ང་གིས་ཞུཝ་ཨིན་ཟེར། ད་ང་གིས་ཞུ་མི་འདི་ལུ་ཁྱོད་ཀྱི་ཐུགས་ཁར་རྩ་ལས་ར་མ་ཕོགཔ་རྩ་ལས་ར་མ་བབས། ཏེ་ཁྱོད་ཀྱིས་ཚུར་རྩ་ལས་ར་མ་རངསམ་བཟུམ་ཅིག་འབད་བ་ཅིན་ཏེ་ང་གིས་ཞུ་མི་འདི་ལུ་ཏེ་རྒྱལཔོ་ཁྱོད་ཀྱི་ཁ་ཐུག་ལས་ཆ་འཇོག་གནང་མི་དགོ་ཟེར། དེ་ལུ་བརྩི་སྲུང་འབད། ང་གིས་སླབ་མི་འདི་ལུ་ཆ་འཇོག་འབད་དེ་གིས་སྦེ་དེ་ཁར་ལུ་ཕྱག་ལཱ་གནང་དགོཔ་མེད་ཟེར། ཏེ་ང་ཡང་ཏེ་སེམས་མ་བཟོད་པར་དེ་ལས་ཏེ་ཨ་ནི་སྦེ་ཞུ་ཞུཝ་ཨིན་ཟེར། ད་ནཱ་ལས་ཕར་ད་ཏེ་ང་གིས་སླབ་མི་གི་བློ་འདི་ལུ་ཆ་འཇོག་མེད་པ་ཅིན་ད་ཁྱོད་ར་རྒྱལཔོ་དང་བློན་པོ་གཞན་མི་ཆ་ཁྱབ་ཀྱི་ཐུགས་ཁ་ལུ་ག་མཁྱེན་དོ་བཟུམ་ཅིག་ཐུགས་ཁ་ལུ་ག་ཆགས་དོ་བཟུམ་ཅིག་སྦེ་ཏེ་ཕྱག་ལཱ་ད་ཨ་ནི་བཟུམ་སྦེ་གནང་སྟེ་གིས་སྦེ་ཏེ་བཀའ་དྲིན་བསྐྱང་ཟེར། ད་ཨ་ནི་སྦེ་ཤན་པ་རྨེ་རུ་རྩེ་འདི་གིས་ཨ་ནི་སྦེ་ཞུཝ་ད་ལུ་ད་དེ་ལས་ཏེ་དེ་གི་ཤུལ་ད་དེ་གིས་ར་ཧོར་གྱི་རྒྱལཔོ་དེ་ལས་མགར་ཆོས་དར་རྒྱལ་པོ་ཟེར་མི་འདི་གིས་ཏེ་ཁོ་གིས་དེ་སྦེ་ཞུ་ཡི་ཟེར་མས། ཡ་བཏུབ་པས་བཏུབ་པས་ཟེར། ད་ང་བཅས་ར་ཧོར་གྱི་རྒྱལཔོ་དང་བློན་པོ་ཆ་ཁྱབ་ང་བཅས་དེ་ཚུན་ཚོད་གཅིག་གིས་གཅིག་ལུ་མ་རངམ་དང་མ་ཆོག་ག་ནི་མེད། གཅིག་གིས་གཅིག་ལུ་དགྲ་བྱམས་ཤིང་བཟུང་སྟེ་བཟོ་སྟེ་གིས་སྦེ་ཏེ་འཐབ་དགོཔ་རྐྱབ་དགོཔ་ག་ནི་མིན་འདུག་ཟེར། ད་མེད་པའི་གི་ལཱ་ཨིན། ད་ཨ་ནེམ་ཅིག་གིས་བཏུབ་པས་ཟེར། རྒྱལཔོ་གིས་གསུང་དགོཔ་གསུངས་ད་ཡི། མར་ལས་ཤན་པ་གིས་ཞུ་དགོཔ་ཞུ་ད་ཡི་ཟེར། ད་ངེ་གི་ཁ་ཐུག་ལས་ཏེ་ལོ་རྒྱུས་ཅིག་ཐག་བཅད་པའི་གི་ལོ་རྒྱུས་ཅིག་ཞུ་གེ་ནོ་ཟེར། ད་ད་འབདན་ད་ལྟོ་གི་ལོ་རྒྱུས་འདི་ནང་ལུ་ང་བཅས་ཀྱི་ད་ལྟོ་གི་ཚོགས་ཐེངས་འདི་ནང་ལུ་བཟུམ་ཅིག་འབད་བ་ཅིན་བ་དུར་མཆོང་ལ་སྨུག་པོ་གིས་སླབ་མི་གི་གླུ་འདི་གི་དོན་དག་འདི་བདེན་ར་བདེན་ཟེར། ད་ཤན་པ་གིས་སླབ་མི་གི་དེ་ལུ་ལོ་རྒྱུས་འདི་ཏེ་ཁ་ཚཝ་མ་གཏོགས་ཅིག་ལུ་དོན་གྱི་ཕུགས་ལུ་ཤན་པ་གིས་འདི་སླབ་མི་འདི་ར་བཟང་ཟེར། ཨ་ནི་འབད་ནི་འདི་གིས་དེ་ལས་ཏེ་གཉིས་ཆ་ལུ་ར་འཛོལ་བ་ག་ནི་མིན་འདུག་ཟེར། ད་རྒྱལཔོ་ཁྱོད་གནམ་བཟུམ་ཅིག་ཨིན་ཟེར། ཏེ་དེ་སྦེ་ཐུགས་ཀྱི་ཁྲོ་བ་བཞེས་ནི་མི་འོང་ཟེར། རྒྱལཔོ་གིས་མར་མི་སེར་དང་གཅིག་ཁར་འདྲན་འདྲ་སྦེ་ཨ་ལུ་བཟུམ་སྦེ་ཁ་འཐབ་ཚིག་རྐྱབ་སྟེ་ དེ་ལས་ཏེ་འོས་པ་མེད་ཟེར། ཐུགས་ཀྱི་ཁྲོ་བ་མ་བཞེས་ཟེར། དེ་ལས་དེ་བཟུམ་སྦེ་ཏེ་རྒྱལ་པོའི་གི་ཞལ་ལས་དེ་ལས་ཏེ་གསུང་ངག་འདི་དེ་ཚུན་ཚོད་འོས་པ་མེད་པའི་གི་གཏམ་འདི་ཏེ་བཀའ་བཀྱོན་དེ་སྦེ་གནང་ནི་མི་འོང་ཟེར། དེ་མཛེས་ཏོག་ཏོ་མིན་འདུག་ཟེར། ད་ནཱ་ལས་ཕར་བལྟ་སྟེ་གི་སྦེ་ཕར་བལྟ་སྟེ་གི་སྦེ་ཧེ་མ་གི་ང་བཅས་ར་གི་ཧོར་གྱི་རྒྱལ་ཁམས་ནང་གི་མངའ་གསོལ་བཟང་པོའི་ལམ་འདི་ལུ་ཏེ་ག་དེ་སྦེ་ཞུ་ནི་ཟེར། ཞུ་ན་མི་ཞུ་ཟེར། ད་དེ་ལས་ད་ལྟོ་ཡོད་པའི་གི་སྲོལ་བཟང་ལས་སྲོལ་གསརཔ་མ་འདྲཝ་ལེ་ཤ་བཙུགས་ནི་འདུག་ཟེར། ཨ་ནི་ཚུ་ཙང་ཙ་ར་འབད་ནི་ཨིན་ན་མེན་ཟེར། ཨ་ནི་འདི་ད་ཁྱེད་འདི་ནང་བཞུགས་མི་གི་རྒྱལཔོ་དང་བློན་པོ་དེ་ལས་ནང་ན་གི་དེ་ལས་ཏེ་སེམས་མེ་ཏོག་པདྨ་དཀར་པོ་གི་འདབ་མ་རྒྱས་ཏེ་རྒྱས་ཏེ་གི་སྦེ་ཅིག་བ་ཅིག་མནོ་བསམ་བཏང་ནི་མཁས་དྲགས། ཅིག་བ་ཅིག་དེ་ལས་ཏེ་རིག་པ་གསལ་དྲགས་ལེ་ཤ་འདུག་ཟེར། ད་ང་བཟུམ་འདི་ཏེ་ག་ནི་མ་ཤེསཔ་ཅིག་འབད་རུང་ད་ཨ་ནི་སྦེ་མནོ་བསམ་བཏང་དོ་ཟེར། དེ་འབད་ནི་འདི་གིས་ད་ཧེ་མ་གི་སྔར་གྱི་ལམ་ལུགས་སྲོལ་སྲོལ་བཟང་པོའི་གི་ཐོག་ལུ་ཕྱག་ལཱ་གནང་ནི་ཨིན་ན། ད་རེས་ནངས་པ་གི་ལམ་ལུགས་གསར་པའི་གི་ཐོག་ལུ་ཕྱག་ལཱ་གནང་ལེགས་ཤོམ་སྦེ་གསུང་གྲོས་གནང་ཞིནམ་ལས་ང་བཅས་ར་ཆ་ཁྱབ་བློ་གྲོས་གཅིག་ཁྱེར་བ་དགའ་ཟེར་བློ་མཐུན་སེམས་མཐུན་གྱི་ཐོག་ལུ་སྦེ་ཏེ་ཐག་བཅད་པ་ཅིན་དེ་ལེགས་ཤོམ་ཨིན་སྨ་རེ་ཟེར། ད་ང་བཅས་ར་གི་འཇིག་རྟེན་ནང་སླབ་ནི་ཡོད་ཟེར་སླབ་མས། གྲོས་མང་ས་ནས་བཅད་ཟེར། ཐག་ཉུང་ས་ནས་བཅད་ཟེར། བསྟུན་གྲོས་འདི་མངམ་ཚོགས་ཏེ་ར་རྐྱབ་དགོ་ཟེར། དེ་ལས་ཐག་འདི་དེ་ལས་ཨ་ནི་སྦེ་ཉུང་ས་ལས་ར་ད་ཨ་ནི་སྦེ་བཅད་དགོ་ཟེར། ད་ཨ་ནི་སྦེ་སླབ་ནི་ཡོད། ད་ཨ་ནི་དང་མཐུན་སྦེ་ཏེ་ང་བཅས་ར་ཆ་ཁྱབ་དེ་ལས་ཏེ་ག་ར་འཛོམས་ཏེ་གི་སྦེ་བསྟུན་གྲོས་མ་བཏུབ་བཏུབ་སྦེ་རྐྱབ་ཅི། ད་འདི་ནང་ལུ་ཏེ་ག་ཅི་གི་འབད་རུང་དམག་གི་བཀོད་རྒྱ་བཀའ་སྡོམ་དེ་དང་བསྟུན་ཏེ་སྦེ་གི་རྒྱལ་ཁབ་ཀྱི་ཁྲིམས་ལུགས་སྲོལ་འབད་ས་ཅི་རུང་ར་ད་ཨ་ནི་ག་དེ་སྦེ་འབད་ནི་ཨིན་ན་ཏེ་ནཱ་ལས་ཕར་ཐག་བཅད་དེ་གི་སྦེ་ད་ཨ་ནི་སྦེ་འབད་བ་ཅིན་ཏེ་དྲག་ཟེར། ད་ང་བཅས་ར་གི་དོ་རུང་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་སྨ་རེ་ཟེར་མས། ཨ་ནི་ང་བཅས་ག་ར་གིས་སེམས་ཁར་བཞག་དགོ་པའི་ཅིག་ཡོད་ཟེར། གནམ་དགུན་གྱང་མའི་གི་དུས་ཚོད་ནང་ལུ་ཏེ་ང་བཅས་ར་གིས་ཞོ་དང་ཨོམ་འདི་ཚུ་སླ་བསྲེ་རྐྱབ་སྟེ་གི་སྦེ་འཐུང་པ་ཅིན་དེ་ལས་ཏེ་ཁ་འདི་ཞིམ་ཏོག་ཏོ་འདི་ཏེ་མངར་ཆུ་དེམ་ཅིག་ཐད་རི་བ་རི་ཨིན་ཟེར་སླབ་མས། དེ་འབདཝ་ད་ལུ་གནམ་དགུན་གྱང་མའི་ཟེར་སླབ་སོང་བ་གི་ཞོ་ནང་ལུ་ཨོམ་ཞོ་དང་ཨོམ་ནང་ལུ་དེ་ལས་ཏེ་བུ་རམ་ད་ནཱ་འབད་བ་ཅིན་ཅི་ནི་མས། ཨ་ནི་སླ་བསྲེ་རྐྱབ་འཐུང་པ་ཅིན་ཁ་འདི་འབད་ཚེ་ཞིམ་མི། དེ་འབདཝ་ད་ལུ་ཕོཝ་གི་ནང་ན་ལྷོདཔ་ད་ལུ་ཕོཝ་དཀྲུག་ཕོཝ་ཁོལ་ད་ཨ་ནི་བཟུམ་འབདཝ་འདི་ཐག་ཆོད་པའི་ཅིག་ཨིན་ཟེར། འཇིག་རྟེན་གྱི་དཔྱེ་གཏམ་ལུ་ཨ་ནི་སླབ་ནི་ཡོད་ཟེར་མས། ཞོ་དང་བུ་རམ་བསྲེས་པ་ལོངས་སྤྱད་དང་། ཁ་ལ་མངར་ཆུ་བྲོ་བ་ཞིམ་ཐག་ཆོད་ཀྱང་། ཕོ་ཡི་ནང་དུ་ཁམས་ཆུ་རྒྱུ་མའི་ནང་དུ་རྒྱ་རས་ཀྱི་དཔེ་ཟེར་ད་ཨ་ནི་སྦེ་སླབ་ནི་ཡོད་ཟེར་སླབ་མས་ལགས། ཁ་ལུ་ཞིམ་ས་ཅི་རུང་ར་ཕོཝ་ལུ་གནོད་པས་སྨ་རེ་ཟེར། ཨ་ནི་གི་དཔེ་འདི་ཁྱེད་ཆ་ཁྱབ་ཀྱི་སེམས་ཁར་བཞག་དགོཔ་ཅིག་ཡོད་ཟེར། ད་དེ་བཟུམ་སྦེ་ད་ང་བཅས་གཅིག་གིས་གཅིག་ལུ་སྐྱོན་བཏགས་གཅིག་གིས་གཅིག་ལུ་ཨ་ནི་སྦེ་འབད་མི་འདི་ག་ར་དགྲ་བྱང་ཕྱད་ཀྱི་མགུ་ལས་མར་འགྱོ་བཅུག་ཅིག་ཟེར། ད་དེ་འོ་འདི་ད་ང་གིས་ཏེ་ཁྱེད་ཆ་ཁྱབ་ལུ་ཐག་བཅད་པའི་གི་གླུ་ཅིག་ཞུ་གེ་ཟེར། མགར་ཆོས་དར་རྒྱལ་པོའི་གི་གླུ་གི་ཚིག་དང་དོན་ལུ་ཁྱེད་ཆ་ཁྱབ་ཀྱིས་ནན་ཏན་སྦེ་བརྟག་ཞིབ་དཔྱད་ཞིནམ་ལས་ད་ཨ་ནི་སྦེ་མཛད་ཟེར་ཞུ་ནི། ཏེ་མགར་ཆོས་དར་རྒྱལ་པོ་འདི་མི་གནམ་མེད་ས་མེད་ཞི་ལྷོད་དྲགས་བསམ་པ་དཀར་དྲགས་ཆོས་ལུ་དགའ་མི་གི་མི་ཅིག་ཨིན་ཟེར་མས། ད་ཨ་ནི་ཁོ་གིས་ད་ཨ་ནི་སྦེ་ཞུ་ཡི་ཟེར་མས། ཏེ་ཤན་པ་རྨེ་རུ་རྩེ་ཟེར་མི་ཚུ་འདི་ཏེ་ཨིནམ་ཨིནམ་མེནམ་མེནམ་སྦེ་མི་གཡོ་སྒྱུ་ལྐོག་སྒྱུ་ག་ནི་མེད་མི་གི་མི་ཨིན་པས། རང་གི་རྒྱལ་ཁབ་དང་རང་གི་འབངས་མི་སེར་ལུ་གནམ་མེད་ས་མེད་ཤ་ཚ་དྲགས་ཡོད་མི་གི་དེ་ལས་རང་གི་གོངམ་ལུ་ཧིང་གི་གཏིང་ལས་གུས་ཞབས་ཡོད་མི་གི་དེ་ལས་མི་ཨིན་པས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ད་རེས་ཨ་ནེམ་ཅིག་སྦེ་བཞག་གེ་ལགས། འཕྲོ་མཐུད་ནངས་པ་ལུ་ཞུ་གེ།